དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྒྱལ། མཐའ་ཡས་འགྲོ་ལ་ཕན་བདེ་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ། ད་ཀུན་མཁྱེན་རིན་པོ་ཆེ་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོའི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཟེར་མི་འདི་ད་མར་མཐར་ཆགས་སུ་བཤད་པའི་སྐབས་སུ་ལུ་ད་ང་བཅས་ར་ད་འབྲུག་པ་བཀའ་བརྒྱུད་ཀྱི་སྐོར་བཤད་པའི་གི་སྐབས་ཨིན། ད་ནཱ་ལུ་ཏེ་ད་འབྲུག་པ་བཀའ་བརྒྱུད་ཀྱི་སྐོར་འདི་ནང་ལུ་ད་ང་བཅས་ཁ་ཙ་ཁ་ཉིནམ་ཞུ་དོ་བཟུམ་ར་ཨིན། ཏེ་ནཱ་མར་ང་བཅས་ཀྱི་ཏེ་ཆོས་གྲུབ་ཐོབ་གླིང་ཆེན་རས་པ་ལས་འགོ་བཙུགས་ཏེ་གི་སྦེ་ཏེ་གླིང་ཆེན་རས་པའི་གི་སློབ་མ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཡེ་ཤེས་རྡོ་རྗེ། ད་ཁོང་ལས་གྱེས་པ་ལུ་ཏེ་སྟོད་འབྲུག་སྨད་འབྲུག་བར་འབྲུག་གདན་ས་བརྒྱུད་པ་ཟེར་ཏེ་ཡོད་པའི་ནང་ལས་ད་འབྲུག་པ་བཀའ་བརྒྱུད་ཀྱི་གཞུང་རྩ་བ་འདྲ་བོ་འདི་ད་རྩ་བ་བཟུམ་འདི་ཏེ་ང་བཅས་ར་ག་ཅི་ལོ་གདན་ས་བརྒྱུད་པ་ཨིན་པས། གདན་རབས་ནོར་བུའི་གི་ཕྲེང་བ་འདི། ད་ཨ་ནི་སྦེ་འབདཝ་ད་ལུ་ད་ནཱ་ལས་མར་གདན་རབས་ནོར་བུའི་གི་ཕྲེང་བ་རིམ་པ་བཞིན་དུ་བཤད་པའི་གི་ནང་གསེས་ཏེ་ད་དབོན་རས་དར་མ་སེང་གེ་ལས་འགོ་བཙུགས་ཏེ་གི་སྦེ་ཤེས་རབ་སེང་གེ་བར་དུ་ལུ་ཏེ་རིགས་གསུམ་རྣམ་འཕྲུལ་ག་ཅི་ལོ་སེང་གེ་མཚན་ཅན་དགུ། ད་དེ་ལས་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན། སྤྱན་རས་གཟིགས་ཀྱི་སྤྲུལ་པ་དྲིན་ཅན་ཤེས་རབ་བཟང་པོ། གསང་བདག་སྤྲུལ་པ་ནམ་མཁའ་དཔལ་བཟང་ཟེར་རིགས་གསུམ་རྣམ་འཕྲུལ། ད་ཨ་ནི་རྫོགས་པའི་གི་མཐའ་མ་ལུ་ཏེ་ད་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར་གི་ལུང་བསྟན་དོ་བཟུམ་སྦེ་ར་ད་ཨ་ནི་གི་མཐའ་མ་ལུ་ཁོ་བོ་རང་ལན་གཅིག་འོང་དགོ་པར་འདུག་ཟེར་ཏེ་ལུང་བསྟན་དོ་བཟུམ་སྦེ་ད་རྒྱལ་དབང་རྗེ་ཀུན་དགའ་དཔལ་འབྱོར་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་དེའི་གཅུང་པོ་ཤེས་རབ་བཟང་པོ་སྤྱན་རས་གཟིགས་ཀྱི་སྤྲུལ་པར་གྲགས་ཟེར་སྨོ། ད་སྤྱན་རས་གཟིགས་ཀྱི་སྤྲུལ་པ་ཤེས་རབ་བཟང་པོའི་ཁ་ཙ་ཞུ་ཚར་ཡི། ད་ནཱ་ལས་མར་ད་ཨ་ནི་གི་སྲས་ཏེ་ད་ག་ཅི་ལོ་འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན། འཇམ་དབྱངས་སྤྲུལ་པ་ཡེ་ཤེས་རིན་ཆེན་ལུ་སྲས་གསུམ། ཆེ་བ་གསང་བདག་སྤྲུལ་པ་ནམ་མཁའ་དཔལ་བཟང་། འབྲིང་པོ་སྤྱན་རས་གཟིགས་ཀྱི་སྤྲུལ་པ། དེ་ལས་དྲིན་ཅན་ཤེས་རབ་བཟང་པོ། དེ་ལས་ཆུང་བ་ཐ་ཆུང་དྲུང་པ་རྡོ་རྗེ་རྒྱལ་པོ་ཟེར་ཁོང་གསུམ་ཡོད་པའི་གི་ནང་ལས་ད་དེ་ལས་ད་གཅུང་པོ་ཤེས་རབ་བཟང་པོ་གི་སྤྱན་རས་གཟིགས་ཀྱི་སྤྲུལ་པར་གྲགས་ཟེར་ཏེ་ཁ་ཙ་མདོར་བསྡུས་ཅིག་ཏེ་ཀུན་མཁྱེན་རྣམ་གཅིག་གིས་མི་ད་ཨ་ནཱ་ལས་མར་འབད་ཞིནམ་ལས་ད་འདི་སྲས་ཟེར་ད་དྲིན་ཅན་ཤེས་རབ་བཟང་པོ་གི་ཏེ་སྲས་ལུ་ཏེ་ད་དཔལ་རྒྱལ་བའི་དབང་པོ་འཁྲུངས་པ་ཨིན་ཟེར་སྨོ་ཤིག། ད་དཔལ་རྒྱལ་བའི་དབང་པོ་འཁྲུངས་པ་ཨིན། ད་དཔལ་རྒྱལ་བའི་དབང་པོ་ཀུན་དགའ་དཔལ་འབྱོར། ད་ཨ་ནི་འཁྲུངས་པ་ཨིན་ཟེར་བའི་སྐབས་དེ་ལུ་དེ་ལས་རྒྱལ་དབང་ཀུན་དགའ་དཔལ་འབྱོར་འདི་དེ་ལས་ཏེ་ཡབ་རིགས་གསུམ་གྱི་རྣམ་འཕྲུལ་གྱི་ནང་ལས་སྤྱན་རས་གཟིགས་ཀྱི་སྤྲུལ་པ་དྲིན་ཅན་ཤེས་རབ་བཟང་པོ། ཡུམ་དབོན་མོ་ཀུན་དགའ་འཛོམས་ཟེར། ད་ཨ་ནི་གཉིས་ཀྱི་སྲས་ལུ་འཁྲུངས་འཁྲུངསམ་ཨིན་ཟེར་མས་པ། རབ་བྱུང་འབད་བ་ཅིན་བདུན་པ། ཏེ་ང་བཅས་ར་གནམ་ལོ་འབད་བ་ཅིན་ས་སྤྲེལ་ཨིན་མས། ཏེ་དུས་རབས་འབད་བ་ཅིན་15པ་སྤྱི་ལོ་1428། ད་དུས་རབས་15པའི་གི་སྟོད་ལུ་འཁྲུངས་འཁྲུངསམ་ཨིན་པས་ལགས། ད་ཨ་ནི་མས་ལགས། ད་ཁོ་གི་ད་ཨ་ནི་འབདཝ་ད་ལུ་ད་ཏེ་ཨ་ཙི་ཙི་ཕར་ད་རྒྱལ་དབང་རྗེ་ཀུན་དགའ་དཔལ་འབྱོར་འདི་ཨ་ཙི་ཙི་ཏེ་རྒྱསཔ་སྦེ་བཤད་དགོཔ་བཟུམ་ཅིག་འདུག་མེན་ན་སྨོ། ད་ཡར་ལས་མར་ག་ར་རྒྱསཔ་སྦེ་བཤད་འོངམ་ད་ལུ། ད་ཨ་ནི་འབདཝ་ད་ལུ་ད་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱི་ཏེ་ད་ཁོ་ར་ཕར་རྣམ་ཐར་ད་རྒྱས་ཤིང་རྒྱས་པ་རྣམ་ཐར་རྒྱས་པ་ར་བཤད་པ་ཅིན་ཏེ་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱི་རྣམ་ཐར་ལེ་ཤ་འདུག་སྨོ་ལགས། ད་ཧ་ལམ་ཏེ་ཚུ་ཏེ་ད་རྒྱས་པ་ཨིན་མེན་བསྡུས་པ་ཨིན་མེན་བར་ན་ཀོ་ད་ཁོ་ར་མཛད་པ་གཙོ་ཆེ་བ་འདི་ཚུ་ཏེ་སྟོན་ཏེ་གི་སྦེ་ཏེ་བཤད་པའི་དབང་དུ་བཏང་བ་ཅིན་དེ་ལས་སེང་གེ་མཚན་དགུ་དང་རིགས་གསུམ་རྣམ་འཕྲུལ་ཏེ་རྫོགས་ཚར་གྱི་མཐའ་མ་ལུ་ཏེ་གདུང་བརྒྱུད་རིན་པོ་ཆེ་དཔལ་ལྡན་འབྲུག་པའི་གདུང་བརྒྱུད་རིན་པོ་ཆེ་འདི་ཉིད་ལུ་ར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཏེ་ཁོ་རའི་སྔོན་གྱི་ཐུགས་དམ་དང་ཏེ་ཁོ་ར་གི་ཞལ་བཞེས་བཞིན་དུ་སྦེ་ཏེ་སྐྱེ་བ་བཞེས་བཞེསཔ་ཨིན་ཟེར་ཨིན་མས། ཏེ་ཡབ་འདི་སྤྱན་རས་གཟིགས་སྤྲུལ་དྲིན་ཅན་ཤེས་རབ་བཟང་པོ་མས། ཡུམ་ཏེ་ད་ག་ཅི་ལོ་དཔོན་མོ་ཀུན་དགའ་འཛོམས་ཟེར། ད་མ་པ་པདྨ་ཅན་གྱི་མཚན་ལྡན་ཟེར། ད་ང་བཅས་ར་ཁམས་བུད་མེད་ལུ་རིགས་བཞི་ཡོད་པ་དེ་སྨོ་ཤིག། པདྨ་ཅན། དེ་ལས་རི་མོ་ཅན། ཨ་ནི་འདི་ཚུ་ད་བུད་མེད་ཀྱི་རིགས་ལ་ལུ་ཅིག་ནང་རིགས་ལྔ་ལ་ལུ་ཅིག་ནང་རིགས་བཞི་ད་ཨ་ནི་སྦེ་བཤད་དེ་འདུག་ལགས། ད་ཡོངས་གྲགས་ད་ང་བཅས་ར་ཏེ་བུད་མེད་ཀྱི་རིགས་བཞི་ཟེར། ཏེ་མཆོག་ཏུ་གྱུར་པ་རིགས་བཞིའི་ནང་ལས་མཆོག་ཏུ་གྱུར་པ་ཏེ་པདྨ་ཅན་གྱི་རིགས་ཟེར་མི་འདི་ཏེ་མཆོག་ཏུ་གྱུར་པ་སྦེ་ཚུད་མས་ལགས། ད་ཨ་ནི་གི་རིགས་སུ་གྱུར་པ་མཚན་དང་ལྡན་པ་དཔོན་མོ་ཀུན་དགའ་འཛོམས་ཟེར། ཏེ་ད་མཚན་ངོ་མ་འདི་ཨ་ནི་མས། ད་ཨ་ནི་གི་སྲས་ལུ་དེ་ལས་ད་ཅི་ཞུ་དོ་བཟུམ་སྦེ་ར་ལགས། དུས་རབས་འབད་བ་ཅིན་15པའི་གི་ད་གནམ་ལོ་ས་སྤྲེལ་ཨིན་མས་སྨོ་ལགས། གནམ་ལོ་འདི་ས་སྤྲེལ། དེ་ལས་རབ་བྱུང་འབད་བ་ཅིན་བདུན་པ། སྤྱི་ལོ་འབད་བ་ཅིན་1428། འབདཝ་ད་ལུ་དུས་རབས་15པའི་གི་སྟོད་ལུ་འཁྲུངས་འཁྲུངསམ་ཨིན་པས། ད་ཨ་ནི་མས་ལགས། ད་ ཨ་ནི་འཁྲུངས་མི་གི་སྐབས་སུ་ལུ་ཡང་དེ་ལས་ཏེ་ག་ཅི་ལགས་གནམ་མེད་ས་མེད་ངོ་མཚར་བའི་རྟགས། ཏེ་ད་འཁྲུངས་ས་འདི་ག་ཏེ་སྨོ་ཟེར་བ་ཅིན་ར་ལུང་གི་གནས་ཀྱི་ཆར་གཏོགས་པའི་གི་ཏེ་སྟག་ཚང་ཟེར་མི་ཅིག་ཡོད་ཟེར་མས་པ། ད་སྟག་ཚང་ཟེར་མི་གུ་ལས་ཐོན་ཡོདཔ་སྨོ། ཨ་ནཱ་ལུ་ཏེ་ཁོང་ར་ད་ར་ལུང་གི་རྒྱལ་བ་གོང་མ་འདི་ཚུ་ཡང་སྒྲུབ་པ་ལུ་ཡང་བཞུགས་མི་ཐོན་ནུག། ད་ཨ་ནི་འབདཝ་ད་ལུ་ད་ར་ལུང་གི་གནས་ཀྱི་ཆར་གཏོགས་པའི་ངོ་པ་ཏེ་སྟག་ཚང་མིང་ཆེན་13ཟེར་ཨོ་རྒྱན་གུ་རུ་རིན་པོ་ཆེ་གི་གནས། ཏེ་ད་མར་ང་བཅས་ནཱ་འབྲུག་ལུ་འབད་བ་ཅིན་སྟག་ཚང་སེང་གེ་བསམ་འགྲུབ། ཏེ་སྐུར་སྟོད་འབད་བ་ཅིན་ཉེ་རིང་སེང་གེ་རྫོང་། ཨ་ནི་འདི་ཚུ་ག་ར་སྟག་ཚང་གི་མིང་ཆེན་སྦེ་བརྩིཝ་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྟག་ཚང་གི་མིང་ཆེན་ཟེར་བརྩི་དགོ་མི་འདི་ལ་ལུ་ཅིག་ནང་ན་ག་ཅི་སྦེ་བཤདཔ་སྨོ་ཟེར་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་ཏེ་གསང་བའི་མཁའ་འགྲོ་མ་ད་གཟུངས་མ་ལེ་ཤ་ཡོད། ཡེ་ཤེས་མཚོ་རྒྱལ་མནྡ་ར་བ། ཏེ་ད་ཁྲི་ལྕམ་གོས་དཀར་མོ་ལོ། དེ་བཟུམ་སྦེ་ང་བཅས་ནཱ་མོན་པ་བཀྲ་ཤིས་ཁྱེའུ་འདྲེན་ལོ། ད་ཨ་ནི་འདི་ཚུ་ཏེ་བལ་མོ་ཤཱཀྱ་དེ་བ་ལོ་ཟེར་ད་ཐུགས་སུ་བྱོན་མི་གི་གཟུངས་མ་ལེ་ཤ་ཡོདཔ། ད་ཨ་ནི་ཏེ་སྟག་ཚང་གི་གནས་རེ་རེ་ནང་ལུ་ཨ་ནི་ཁོང་གི་ཏེ་མཁའ་འགྲོ་མ་འདི་ཚུ་གིས་སྟག་ལུ་སྤྲུལ། ཏེ་ཨོ་རྒྱན་གུ་རུ་རིན་པོ་ཆེ་ཏེ་ད་དུས་གཅིག་ལུ་ཏེ་རྡོ་རྗེ་གྲོ་ལོད་ཀྱི་སྐུ་ཡི་བཀོད་པ་ད་ཨ་ནི་སྦེ་ཆིབས་འདི་ཨ་ནི་མཁའ་འགྲོ་མ་འདི་ཚུ་གིས་སྟག་ལུ་སྤྲུལ། དེ་ལས་ད་ཨ་ནི་གུ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་ཁྲོ་བོ་རྡོ་རྗེ་གྲོ་ལོད་ཀྱི་སྐུ་རུ་བྱོན། གཙོ་བོ་འདི་སྟག་ཚང་སེང་གེ་བསམ་འགྲུབ་ལུ་ཨིན་མས། ད་ཨ་ནི་འབད་ཞིནམ་ལས་སྐུ་ཡི་བཀོད་པ་13་རྡོ་རྗེ་གྲོ་ལོད་ཀྱི་བཀོད་པ་13་དུས་གཅིག་ཏུ་བསྟན་ཏེ་གི་ཏེ་འོངམ་ད་ལུ་ཏེ་སྟག་ཚང་ཟེར་མི་གི་གནས་མིང་ཆེན་13ཡོད་ཟེར་མི་ཨ་ནེམ་ཅིག་ཨིན་ཟེར་མི་ཅིག་ཏེ་བཤད་པ་ཨ་ནི་སྦེ་རྐྱབ་མི་ཅིག་འདུག་ལགས། ཏེ་གནམ་མེད་ས་མེད་ཡོངས་གྲགས་མིན་ནུག། ད་ཨ་ནི་འབདཝ་ད་ལུ་ད་གང་ལྟར་ཡང་ད་ཏེ་གནམ་མེད་ས་མེད་ཅིག་ད་ད་ལྟོ་འདི་ནང་ལུ་བཤད་པ་རྐྱབ་དགོཔ་མིན་ནུག། ད་ཨ་ནི་ར་ལུང་གི་ཆ་ར་གཏོགས་པའི་གི་གནས་སྟག་ཚང་ཟེར་མི་ནང་ལུ་ཏེ་འཁྲུངས་འཁྲུངསམ་ཨིན་ཟེར། དེ་ལས་འཁྲུངས་ཞིནམ་ལས་ཏེ་ད་འཁྲུངས་སྟོན་འདི་ཚུ་ཡང་མ་བཏུབ་བཏུབ་སྦེ་མཛད། ཏེ་ཁོ་ར་དགུང་ལོ་ཆུང་ཀུ་སྦེ་བཞུགས་པའི་གི་སྐབས་ལུ་མཚན་རྒྱལ་དབང་དཔལ་བཟང་ཟེར་ཏེ་དེ་སྦེ་ཞུཝ་ཨིན་ཟེར་མས་པ། ཏེ་མར་ལས་ཡར་རིམ་པ་བཞིན་དུ་ཏེ་ང་བཅས་ར་སྐད་འདི་ཚུ་གསན། ཏེ་ད་སྐུ་གཞོན་ནུ་ཆུང་ཀུ་སྦེ་བཞུགས་པའི་སྐབས་ལས་ར་ཏེ་གནམ་མེད་ས་མེད་གཙང་སྦྲ་ལྡན་ཏོག་ཏོ་སྦེ་བཞུགས་དགོ་མི་ཅིག་ཨིན་ཟེར་མས། ཏེ་ཆ་མཉམ་གྱིས་ཏེ་ང་བཅས་ར་མཐོངམ་ཅིག་ར་ཡིད་དུ་འོང་བའི་སྐྱེས་བུ། ཏེ་ད་སྐུ་ཡི་གི་ད་བྱད་འབད་ས་ཅིག་རུང་ལྟ་ཡང་ཆོག་མི་ཤེས་པ། ཏེ་ཆ་མཉམ་གྱིས་ཏེ་མཇལ་ར་མཇལ་དགོ་མནོ་མི་ཅིག་ད་ཨ་ནི་སྦེ་བྱུང་བྱུངམ་ཨིན། ཏེ་ཚེ་སྔོན་མ་གི་བག་ཆགས་སད་དེ་གིས་སྦེ་དགུང་ལོ་ཆུང་ཀུ་ཅིག་སྦེ་དེ་ལས་ཏེ་རྩེདམོ་རྩེ་སྟེ་བཞུགས་པའི་སྐབས་ལུ་ཏེ་ད་གཞན་ལུ་ཆོས་གསུང་མི་གི་ཚུལ། དེ་ལས་ཨ་ནི་འདི་ཚུ་མ་གཏོགས་ཅིག་པོ་ད་ང་བཅས་ར་ཐ་མལ་བྱིས་པ་ཏེ་ད་རང་ག་མི་གི་སྤྱོད་པ་འདི་ཚུ་མ་པ་ལས་མི་མཛད་མི་མཛད་ཟེར་མས་པ། ད་དགུང་ལོ་ཆུང་ཀུ་ཅིག་སྦེ་ཏེ་བཞུགས་པའི་གི་སྐབས་ལས་ར་ཏེ་སྐུ་ཡི་གི་ན་བཟའ་འདི་ཚུ་ཡང་ཨ་ནི་མཁྱེན་རྒྱ་འབད་ས་ཨ་ནི་ལགཔ་རིངམོ་ཡོད་མི་ཨ་ནི་བཟུམ་སྦེ་གཟུགས་ཁར་ཏེ་ང་བཅས་ར་གོ་ལ་གུ་ལུ་གསེར་དང་གཡུ་ཡི་གི་ཨ་ནི་ཁྲ་ཆག་ཆག་པའི་གི་རྒྱན་འདི་ཚུ་མ་པ་ལས་ཐུགས་མི་མཉེས་ཟེར། ཏེ་ད་རྡོ་རྗེ་དང་དྲིལ་བུ་དེ་ལས་དམ་པའི་ཆོས་ཀྱི་པོ་ཏི་དེ་ལས་ཆོས་གོས་ལ་སོགས་པའི་གི་ད་རབ་ཏུ་བྱུང་ཡི་གི་ཏེ་ཡོ་བྱད་འདི་ཚུ་མཐོང་བ་ཅིན་གནམ་མེད་ས་མེད་ཀྱི་ཏེ་ཐུགས་མཉེས་ར་ཏེ་དེ་ལུ་གནམ་མེད་ས་མེད་བརྩི་བཀུར་མཛད་མི་ཅིག་ཨིན་ཟེར་མས་པ། དེ་ལས་དང་པ་ར་ཏེ་ཁོ་རའི་གི་ཡབ་དྲིན་ཅན་ཤེས་རབ་བཟང་པོ་ལས་ཏེ་འབྲི་ཀློག་གི་གསན་སྦྱོང་འདི་ཚུ་ལེགས་ཤོམ་སྦེ་མཛད། ཏེ་དགུང་ལོ་7ཏེ་བཞེས་པའི་གི་སྐབས་ལུ་དེ་ལས་ཏེ་རྩ་བའི་རྒྱུད་བརྟག་པ་གཉིས་པ་ལུ་ཏེ་དང་པ་ར་ཡབ་ལས་གསན་སྦྱོང་འདི་ཚུ་ལེགས་ཤོམ་སྦེ་མཛད། ཏེ་རྔོག་འགྲེལ་རིན་ཆེན་རྒྱན་འདྲ་གི་སྟེང་ལས་ཡབ་ལས་ཏེ་ད་ཚར་གཉིས་གསན་མི་གི་ལོ་རྒྱུས་འདུག་ལགས། ད་ཨ་ནི་འདི་ཚུ་མ་བཏུབ་བཏུབ་སྦེ་ཏེ་ད་རྔོག་འགྲེལ་རིན་ཆེན་རྒྱན་འདྲ་ཟེར་ད་ང་བཅས་ར་ཏེ་ད་རྒྱུད་བརྟག་གཉིས་ལུ་འགྲེལ་པ་ཡོད་ལེ་ཤ་ཡོད་པའི་ནང་ལས་ཏེ་བརྟག་གཉིས་ཀྱི་བཀའ་བབས་འདི་དེ་ལས་ཏེ་བླམ་སྒྲ་བསྒྱུར་མར་པ་ལོ་ཙཱ་གི་སློབ་མ་ཏེ་ད་ཀ་བ་བཞི་ཡོད་པའི་གི་ནང་ལས་ཏེ་ད་ག་ཅི་ལོ་དབུས་ཀྱི་རྔོག་སྟོན་ཆོས་རྡོར་ཟེར། ཏེ་དབུས་ཀྱི་ཁ་ཐུག་གི་ཏེ་རྔོག་སྟོན་ཆོས་ཀྱི་རྡོ་རྗེ་ལུ་ཏེ་དགྱེས་རྡོར་དང་མ་ཧཱ་མ་ཡ་ལ་སོགས་པའི་གི་བཀའ་བབས་ད་ལུ་གཙོ་བོ་འདི་ཏེ་ཁོང་ཏེ་ད་དཔལ་དགྱེས་པ་རྡོ་རྗེ་གི་བཀའ་བབས་འདི་ཏེ་རྔོག་སྟོན་ཆོས་ཀྱི་རྡོ་རྗེ་ལས་མར་སྦེ་ཏེ་རྔོག་རབས་རིན་ཆེན་བདུན་བརྒྱུད། ཏེ་རྔོག་རབས་རིན་ཆེན་བདུན་བརྒྱུད་ཚུན་ཆད་ཀྱི་ནང་འཁོད་ལུ་མར་པ་ལོ་ཙཱ་གིས་ཏེ་རྡོ་རྗེ་དྲིལ་བུ་ལག་པར་ཤེས་ཤེསཔ་ཅིག་གིས་བཏུབ་ཟེར། ད་ཨ་ནི་བཟུམ་ལུང་བསྟན་ཐོབ་ཐོབ་མས། ད་ཨ་ནི་གི་སྐབས་ལུ་ཏེ་ད་རྔོག་པའི་གི་འགྲེལ་པ་རིན་ཆེན་རྒྱན་འདྲ་ཟེར་གནམ་མེད་ས་མེད་ཀྱི་ད་དགྱེས་རྡོར་ལུ་འགྲེལ་པ་ལེ་ཤ་ཡོད་པའི་གི་ནང་ལས་ཁུངས་གཏུགས་ས་ཆ་བཞག་ས་ཏེ་མར་པ་ལོ་ཙཱ་གི་ཞལ་རྒྱུན་དྲི་མ་མེད་པ་ཏེ་བཀོད་དེ་གི་མར་བཞག་མི་འདི་རྔོག་འགྲེལ་རིན་ཆེན་རྒྱན་འདྲ་ཟེར་མི་འདི་མས། ད་རེས་ང་བཅས་ཀྱི་རྗེ་ཞིང་གཤེགས་དགེ་འདུན་རིན་ཆེན་གྱིས་མཛད་པའི་གི་དཔལ་བརྟག་གཉིས་ཀྱི་འགྲེལ་པ་དེ་ཏེ་གཞི་གཙོ་བོ་དེ་རྔོག་འགྲེལ་རིན་ཆེན་རྒྱན་འདྲ་ལུ་བཞག་སྟེ་གི་མཛད་མཛདཔ་ཨིན་ཟེར་ད་ཨ་ནི་སྦེ་གསུངས་ཏེ་འདུག་པ་སྨོ་ལགས། ད་ཨ་ནི་གི་དེ་ལས་ཞིབ་ཆ་ཏེ་ད་ཡབ་ཁོ་རའི་གི་ཡབ་དྲིན་ཅན་ཤེས་རབ་བཟང་པོ་ལས་ཚར་གཉིས་ཏེ་གསན་ཡི་ཟེར། ཏེ་ཚར་གཉིས་གསན་མི་སྒང་ལས་ཏེ་དེའི་གི་ཚིག་དང་དོན་ཏེ་ད་མ་ལུས་པ་ཇི་ལྟ་བ་བཞིན་དུ་ཐུགས་སུ་ཆུད་དེ་གི་སྦེ་དེ་ལས་ལོ་ད་དགུང་ལོ་7སྦེ་ད་བཞུགས་པའི་གི་སྐབས་ར་མས། ད་ཨ་ནི་གི་ནང་ལུ་ཏེ་དེ་ལས་ང་བཅས་ར་སངས་རྒྱས་ཀྱི་བསྟན་པའི་གི་རྩ་བ་ལྷག་པ་ཚུལ་ཁྲིམས་ཀྱི་བསླབ་པ་ཏེ་ད་བཞེས་ནི་གི་ཐུགས་བཞེད་གནང་སྟེ་གི་སྦེ་ ཏེ་མཁན་རིན་པོ་ཆེ་དགྲ་བཅོམ་ཀུན་དགའ་དཔལ་བ་ཟེར། ཏེ་ད་ཁོ་རའི་གི་ཏེ་མཚན་ཏེ་ད་རྒྱལ་དབང་རྗེ་ཀུན་དགའ་དཔལ་འབྱོར་ཟེར་འོང་དགོ་མི་འདི་ཏེ་མཁན་པོ་གི་མཚན་ལས་དྲངས་ཏེ་འོངམ་མས་པ་ཨིན་མས། ཏེ་ཁོ་ར་ཆུང་ཀུ་ཅིག་ཁ་གི་ཏེ་མཚན་འབད་བ་ཅིན་ཏེ་རྒྱལ་དབང་དཔལ་བཟང་ཟེར་འོང་མས། ཏེ་རྒྱལ་དབང་ཀུན་དགའ་དཔལ་འབྱོར་ཟེར་འོང་དགོ་མི་ད་ཨ་ནི་ཏེ་མཁན་རིན་པོ་ཆེ་དགྲ་བཅོམ་ཀུན་དགའ་དཔལ་ཟེར་མི་འདི་ལས་ཏེ་དགེ་ཚུལ་གྱི་སྡོམ་པ་བཞེས་པའི་གི་སྐབས་ལུ་ཏེ་མཁན་པོ་གི་མཚན་ལས་མར་དྲངས་ཏེ་གི་སྦེ་ཨིན་མས། ཏེ་ཀུན་དགའ་དཔལ་འབྱོར་ཟེར། ཏེ་མཁན་པོ་འདི་ཀུན་དགའ་དཔལ་ཟེར་འོང་མས། ད་ཨ་ནི་གུ་ལུ་ཆུང་ཀུ་ཅིག་ཐེབས་བཀལ་སྦེ་ཏེ་ཀུན་དགའ་དཔལ་འབྱོར་ཟེར་མཚན་དེ་སྦེ་བཏགས་བཏགསཔ་ཨིན་ཟེར། ད་ཨ་ནི་ཏེ་མཁན་རིན་པོ་ཆེ་ཏེ་ཀུན་དགའ་དཔལ་གྱི་ཞབས་ས་ལས་ཏེ་སོ་སོ་ཐར་པའི་གི་མདོ། དེ་ལས་ཏེ་ང་བཅས་ར་ཀ་རི་ཀ་50་པ། དེ་ལས་དགེ་ཚུལ་གྱི་ཚིག་ལེའུར་བྱས་པ་འདི་ཚུ་ད་ཏེ་སློབ་དཔོན་ཀླུ་སྒྲུབ་ཀྱིས་མཛད་པའི་གི་མས་མས། དེ་བཟུམ་སྦེ་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལས་མར་བརྒྱུད་པའི་གི་ཏེ་ད་ང་བཅས་ར་བྱང་ཆུབ་སྤྱོད་པའི་གི་སྡོམ་རྒྱུན་ད་བོད་ལུ་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ད་བྱང་ཆུབ་སེམས་དཔའི་གི་ཏེ་ད་ལྟ་སྒོམ་སྤྱོད་གསུམ་གྱི་ཐད་ནས་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཨིན་མས་ཨིན་མས། ཏེ་ལྷག་པར་དུ་ཇོ་བོ་རྗེ་ལས་མར་བརྒྱུད་པའི་གི་འདི་ཏེ་བྱིན་རླབས་ཀྱི་ཚན་ཁ་ཆེ་བ་སྦེ་བརྩིཝ་ཨིན་པས། ང་བཅས་ར་སྤྱིར་བཏང་གི་ང་བཅས་ར་ཏེ་ད་བྱང་ཆུབ་སེམས་ཀྱི་སྡོམ་རྒྱུན་ནང་ལུ་ཏེ་ཟབ་མོ་ལྟ་བའི་གི་ལུགས་དང་ཏེ་ཐོགས་མེད་ལས་མར་བརྒྱུད་པའི་རྒྱ་ཆེན་སྤྱོད་པའི་ལུགས་གཉིས་ཡོད་པའི་ནང་ལས་ཏེ་ད་རྒྱ་ཆེན་སྤྱོད་པའི་གི་ལུགས་འདི་མས་པ་ཇོ་བོ་རྗེ་གི་འདི་བྱང་ཆུབ་སེམས་ཀྱི་སྡོམ་རྒྱུན་འདི་ལགས། ཏེ་ལྟ་བ་འདི་ད་ཀླུ་སྒྲུབ་ཀྱི་ཏེ་ལུགས་ལྟར་ཐུབ་པའི་ཅིག། དེ་ལས་ཕར་བྱང་ཆུབ་སེམས་ཀྱི་ཉམས་ལེན་དང་དེ་ཚུ་ཐོགས་མེད་ལས་མར་བརྒྱུད་པའི་རྒྱ་ཆེན་སྤྱོད་པའི་གི་ལུགས་ལྟར་ཐུབ་པའི་ཨིན་པས། ད་ཨ་ནི་ལས་ཏེ་དགེ་ཚུལ་གྱི་སྡོམ་པ་བཞེས་པ་ལས་འགོ་བཙུགས་ཏེ་གི་སྦེ་དེ་ལས་ཏེ་ང་བཅས་ར་དང་པ་ར་ཏེ་དགེ་ཚུལ་གྱི་སྡོམ་པ་དེ་ལས་ཇོ་བོ་རྗེ་ལས་མར་བརྒྱུད་པའི་གི་བྱང་ཆུབ་སེམས་ཀྱི་ཏེ་ད་སྡོམ་པ་འདི་ཚུ་ཡང་ཏེ་བཞེས། ཏེ་དེ་ལས་སྡོམ་པའི་གི་བཅས་པ་ད་ང་བཅས་ར་སྡོམ་པ་འདི་ཏེ་ཞུ་ཙམ་ཅིག་གིས་མི་བཏུབ་པས་སྨོ། ཏེ་ད་སྡོམ་པ་འདི་ཞུ་ཚར་བའི་རྗེས་སུ་ལུ་ཏེ་སྡོམ་པའི་གི་གནས་སྐབས་བསྲུང་མཚམས་ད་ཨ་ནི་འདི་ཚུ་ཏེ་ཧ་གོ་བར་འབད་དེ་གི་སྦེ་ཏེ་དེའི་གི་བཅས་མཚམས་བསྲུང་མཚམས་འདི་ཚུ་ལྟུང་བ་ཉེས་བྱས་ཏེ་སྤང་ལྟུང་དེ་བཟུམ་སྦེ་ད་ང་བཅས་ར་དང་པ་ར་ཏེ་ཕམ་པ་ཨིན་མས། ཏེ་ཕམ་པ་ལས་མར་འགོ་བཙུགས་པའི་ཤུལ་ལས་ཏེ་ཕམ་པ་ལོ་སྦོམ་པོ་ལྷག་མ་ལོ་སྦོམ་པོ་ལོ་སྤང་ལྟུང་ལོ་ཉེས་བྱས་ལོ་ཟེར་ཡོདཔ་སྨོ། ད་ཨ་ནི་འདི་ཚུ་གིས་མ་གོས་པ་ཅིག་ཏེ་འབད་དགོཔ་འདི་ལུ་དེ་ཚུ་ཡང་ཏེ་དགུང་ལོ་ཆུང་ཀུ་ཅིག་སྦེ་ཏེ་བཞུགས་པའི་སྐབས་ལུ་ར་དེ་ཚུ་གནམ་མེད་ས་མེད་ཀྱི་ཐུགས་ལུ་ཏེ་བསྣམས་ཏེ་གི་སྦེ་ཏེ་རང་བཞིན་གྱི་ཁ་ན་མ་ཐོ་བ་དང་བཅས་པའི་ཁ་ན་མ་ཐོ་བ་ཟེརཝ་ད་ལུ་ད་གཙོ་བོ་འདུལ་བ་འདི་ཚུ་ནང་ལུ་ལྷོད་པའི་སྒང་ལས་ཏེ་བཅས་པའི་ཁ་ན་མ་ཐོ་བ་འདི་ཏེ་གཙོ་བོ་བཏོན་ཏེ་གསུང་དགོ་པས་ཨིན་མས། ཨ་ནི་འདི་ཚུ་ཏེ་ལེགས་ཤོམ་སྦེ་ཏེ་མཛད་དེ་གི་ཡོད་ཟེར་མས། ད་དེ་ཚུའི་སྐབས་ལུ་སྡོམ་གསུམ་གྱི་བཅས་པ་ཕྲ་མོ་ཚུན་ཆད་ལུ་ཏེ་ཐུགས་བག་ཡངས་དང་བཏང་སྙོམས་སྦེ་མི་མཛད་པར་ཏེ་གནང་བཀག་འདི་ཚུ་ཚུལ་བཞིན་དུ་ཉམས་སུ་ལེན་ཏེ་གི་མཛད་མི་ཅིག་ཨིན་ཟེར། དགུང་ལོ་7་ལས་ར་ཏེ་དགུང་ལོ་8་བཞེས་པའི་གི་སྐབས་ལུ་དེ་ལས་ར་ལུང་གི་ཏེ་ཆོས་ཀྱི་གདན་ཁྲི་ལུ་ཏེ་མངའ་གསོལ་ཏེ་བླ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་ད་བཞུགས་པའི་གི་ཁྲི་ཨིན་མས། ཏེ་ད་སེང་གེ་བཏེགས་པའི་རིན་པོ་ཆེ་གི་ཁྲི་ལུ་ཏེ་ར་ལུང་གི་གདན་འཛིན་སྦེ་མངའ་གསོལ་ཏེ་གི་སྦེ་ཏེ་དགེ་འདུན་འདུས་པ་རྒྱ་མཚོ་ལྟ་བུ་ལུ་དང་པ་ར་ཏེ་རྒྱུད་ཀྱི་རྒྱལ་པོ་དཔལ་བརྟག་པ་གཉིས་པ་འདི་ཚུ་གི་ཚིག་དོན་འདི་ཚུ་མཐར་ཆགས་སུ་མར་ཏེ་གསལ་ཏེ་གསུངམ་ད་ལུ་ཏེ་དེ་ནང་ལུ་ཡོད་པའི་གི་རྒན་པོ་ད་ཨ་ལུ་ལོ་8་འབད་མི་ཅིག་གིས་དཔལ་བརྟག་པ་གཉིས་པའི་གི་རྒྱུད་འདི་ཚུ་ཏེ་གསལ་ཞིང་གསལ་བ་མཚམས་སྦྱོར་དེ་བཟུམ་སྦེ་ཚིག་ལུ་ལྷག་ཆད་མེད་པ་དོན་ལུ་འགལ་ནོར་འཁྲུལ་མེད་པ་ད་ཨ་ནི་སྦེ་གསུངས་ཏེ་འབད་ག་ལས་ཆ་མཉམ་ར་ཏེ་ཡ་མཚན་འདི་གིས་སྦེ་ཏེ་ད་གུས་པ་སྐྱེ་བའི་གི་ལོ་རྒྱུས་མས་ལགས། དེ་ལས་ཏེ་དེ་ལས་ཁོ་རའི་གི་ཡབ་ཏེ་ད་དྲིན་ཅན་ཤེས་རབ་བཟང་པོ་ཏེ་ཡར་སྟག་རི་ལུ་སྒྲུབ་པ་གནང་མ་ཕེབས་ད་ལུ་ཏེ་ཡབ་དང་གཅིག་ཁར་གཅིག་ཁར་བྱོན། ཏེ་ཡར་སྟག་རི་ལུ་ཡབ་སྒྲུབ་པ་གནང་སྟེ་བཞུགས་པའི་སྐབས་ལུ་ཏེ་ཡབ་ཀྱི་ཞབས་ས་ལས་བདེ་མཆོག་མི་འཁྲུགས་ཕག་མོ་ཞལ་གཉིས་རས་ཆུང་ལུ་གཏུམ་པོ་ཁྱུང་ཤམ་དང་དབང་བྱིན་རླབས་བླ་མའི་གི་ངོ་སྤྲོད་སེམས་དབང་རྒྱས་པ་ཆོས་སྐྱོང་གི་རྗེས་གནང་ད་ཨ་ནི་འདི་ཚུ་ཏེ་བཀའ་བརྒྱུད་ཀྱི་རྣམ་ཐར་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་དེ་ལས་ནཱ་རོ་ཆོས་དྲུག་གི་ཁྲིད་འདི་ཚུ་ཏེ་ཡར་སྟག་རི་ལུ་སྦེ་ཏེ་ཁོ་རའི་ཡབ་ལས་གསན་ཡི་ཟེར་མས། དེ་ལས་ཏེ་ཡུན་རིང་མ་འགྱོ་བར་ཏེ་ད་རིམ་པ་བཞིན་དུ་ཏེ་ཡབ་དང་ཡུམ་གཉིས་ཆ་ར་ཏེ་དགོངས་པ་རྫོགས་སྦེ་ཏེ་ཡབ་ཡུམ་གྱི་དགོངས་རྫོགས་ཏེ་དེ་ལས་མཆོད་འབུལ་འདི་ཚུ་དེ་ལས་ཏེ་ད་ཁོང་གི་དགོངས་རྫོགས་སྦེ་ཏེ་ནང་རྟེན་བཞེངས་དགོ་མི་འདི་ཚུ་ག་ར་ཏེ་མ་ཐུབ་ཐུབ་སྦེ་བཞེངས་སྦེ་དེ་ལས་ཏེ་དེ་གི་གནམ་བྱཱར་ད་ག་ཅི་ལོ་ཧའོ་ཁང་ཟེར་མི་འདི་གི་ཏེ་ད་རྩ་བ་ལུ་ཏེ་རི་ཁྲོད་ཅིག་ཡོདཔ་མས། ད་ཨ་ནཱ་ལུ་བཞུགས་ཅི་ཟེར་མས། ང་བཅས་ར་ཀུན་མཁྱེན་རིན་པོ་ཆེ་གིས་ཏེ་ཕན་ཚུན་གཅིག་གིས་གཅིག་བསྟོད་ན་ཧ་ཧོ་ཡིན་ནི་གངས་དཀར་ཟེར། ད་ཏེ་ཡར་ར་ལུང་གི་ཁ་ཐུག་ལུ་ཡོད་པའི་གི་ཏེ་གངས་ཅིག་གི་མིང་མས་པ་སྨོ། ཧ་ཧོ་གངས་ཟེར་མི་འདི། ཧ་ཧོ་གངས་དང་རོང་པོ་རྫ་ཟེར་ད་ཨ་ནི་སྦེ་འདུག་པ། ད་ཧ་ཧོ་གངས་ཟེར་མི་འདི་གནམ་མེད་ས་མེད་ལྟ་བུ་ན་བུ་ཁཝ་ཆགས་ཏེ་དཀརཔོ་ཡོད་མི་ཅིག། ད་ཨ་ནི་རོང་པོ་རྫ་ཟེར་མི་འདི་ལྟ་བུ་ན་བུ་གནག་དྭངས་དྭངས་སྦེ་ཏེ་ཁཝ་སེར་ཆགས་ནི་མེད། ཨ་ནི་སྦེ་ཡོད་ནི་འདི་གིས་ ཏེ་དཔེ་ཨ་ནི་གུ་ལུ་ཏེ་སྙན་ངག་ནང་འབད་བ་ཅིན་དཔེ་རྒྱན་ཨིན་མས། ད་ཨ་ནི་གུ་བཞག་སྟེ་ཀུན་མཁྱེན་རིན་པོ་ཆེ་གིས་ཏེ་གསང་ཕུའི་བཀྲ་ཤིས་རི་སྐོར་ནང་ལུ་ཕན་ཚུན་གཅིག་གིས་གཅིག་བསྟོད་ན་ཧ་ཧོ་ཡི་ནི་གངས་ཡི་དཀར་ཟེར། ཕན་ཚུན་གཅིག་གིས་གཅིག་སྨད་ན་རོང་པོ་ཡི་ནི་རྫ་ཡི་ནགས་ཟེར། ཏེ་གསུངས་མི་འདི་ཨ་ནི་མས་སྨོ། ད་ཨ་ནི་ཧ་ཧོ་གངས་ཟེར་མི་འདི་གིས་ཏེ་རྩ་བ་ལུ་ཏེ་རི་ཁྲོད་ལུ་བཞུགས་ཏེ་གི་སྦེ་ཏེ་ད་ཏེ་དེ་ལས་སྦེ་བྱཱར་ཡར་བཞུགས། ཏེ་ད་དགུན་འདི་ཡར་བསིལ་ད་བསིལ་ར་བསིལ་ཏེ་འབད་མི་ཚུགས་དོ་མས། དགུན་ཡར་མར་ཏེ་སྤོས་སྐྱ་གི་གདན་ས་ལུ་ཨེ་ནི་ལུ་བཞུགས། ཏེ་དེ་ནང་ལུ་ཏེ་ད་ལོ་12ཅིག་ཏེ་སྒྲུབ་པ་གནང་སྟེ་བཞུགས་ཅི་ཟེར་མི་དེ་དགུང་ལོ་ཆུང་ཀུ་ཨིན་མས་ལགས། དགུང་ལོ་13་14ཅིག་ཨིན་མས། དེ་ལས་དགུང་ལོ་15བཞེས་པའི་གི་ཚེ་ནང་ལུ་ཏེ་དེ་ལས་ཕར་དབུས་ཕྱོགས་ཀྱི་ཁ་ཐུག་ཡོད་པའི་གི་བུ་སློབ་སྦྱིན་བདག་འདི་ཚུ་གིས་ཏེ་སྤྱན་དྲངས་ཏེ་གི་སྦེ་ཏེ་ཕར་གདན་ས་ཆེན་པོ་འབྲུག་སེ་བ་བྱང་ཆུབ་གླིང་ལུ་བྱོན། དེ་ལས་སྦེ་ཏེ་མར་ལྷ་ས་ཇོ་བོ་རིན་པོ་ཆེ་འདི་ཚུ་མཇལ་བར་ཕེབས། ཏེ་དགུང་ལོ་18བཞེས་པའི་གི་སྐབས་ལུ་ཏེ་སྣ་ཕུ་ཆོས་ལུང་གི་ཏེ་ལྷ་ཁང་འདི་ཚུ་ཡང་ཏེ་ཉམས་ཆག་ཤོར་ཏེ་ཡོདཔ་འོང་ནི་མས། ད་ལྟོ་གླིང་ཆེན་རས་པའི་གདན་ས་ལགས། ད་ཨ་ནི་འདི་ཚུ་ཡང་ཉམས་གསོ་འབད། ད་དེ་ཚུ་ཕར་རབ་གནས་ག་ཅི་ལོ་རབ་གནས་འབད་ག་ཅི་ལོ་ཉམས་གསོ་འབད་ཚར་བའི་གི་ཏེ་རབ་གནས་ལུ་ཏེ་ད་རྒྱལ་དབང་རྗེ་གདན་འདྲེན་ཞུ་སྟེ་གི་སྦེ་ཏེ་སྣ་ཕུ་ལུ་བྱོན། དེ་ལས་གྲུབ་ཐོབ་ཆེན་པོ་གི་ད་ཁོ་རའི་གི་སྐུ་འདྲ་གླིང་ཆེན་རས་པའི་སྐུ་ང་ར་མ་ཡོད་དོ་མས། ཨ་ནི་འདི་ཚུ་ལུ་ཡང་རབ་གནས་མཛད། དེ་ལས་དེ་ནང་ལུ་སྣ་ཕུ་ལུ་བཞུགས་མི་གི་ཏེ་གདན་ས་ལུ་བཞུགས་མི་བླ་མ་འདི་ཚུ་གིས་ཏེ་གསོལཝ་བཏབ། ཁོང་གིས་ཐོག་དྲངས་པའི་གི་ཏེ་དེ་ནང་བཞུགས་པའི་དགེ་འདུན་མང་པོ་ལུ་ཏེ་དམ་པའི་ཆོས་ཀྱི་འབྲེལ་བ་འདི་ཚུ་གནང་སྦེ་དེ་ལས་ཡར་ཏེ་ཡར་འབྲོག་ཆོས་རྫོང་ཟེར་མི་ནང་ལུ་བྱོན། ད་དེ་ཚུ་དཔལ་ལྡན་འབྲུག་པའི་གདན་ས་ཡ་བཞི་གི་ནང་གསེས་ཆོས་རྫོང་། དེ་ལས་ནཱ་རོ་ཆོས་དྲུག་ལ་སོགས་པའི་གི་ད་དེ་ནང་ལུ་ཡང་དམ་པའི་ཆོས་ཀྱི་སྦྱིན་པ་མཛད། དེ་ལས་ཡར་འབྲོག་པ་འདི་ཚུ་གིས་གནམ་མེད་ས་མེད་ཀྱི་ཏེ་རྒྱལ་དབང་རྗེ་ཡར་བྱོནམ་ལས་དད་པ་སྐྱེས། ཏེ་ཟང་ཟིང་གི་འབུལ་བ་ཏེ་བསམ་གྱིས་མི་ཁྱབ་པའི་གི་ཞབས་ཏོག་དེ་སྦེ་ཕུལ་བའི་གི་ལོ་རྒྱུས་མས་ལགས། ད་དེ་ལས་དགུང་ལོ་20བཞེས་པའི་སྐབས་ལུ་ཏེ་མཁན་རིན་པོ་ཆེ་དོན་གྲུབ་དཔལ་ཟེར་ཨིན་མས། དེ་ལས་མཁན་རིན་པོ་ཆེ་དོན་གྲུབ་དཔལ་ད་དེ་ལས་ལས་ཀྱི་སློབ་དཔོན་ཟེར་མི་འདི་སློབ་དཔོན་བྱང་གྲགས་པ་ཨིན་མས། ཏེ་གསང་སྟེ་སྟོན་པ་འདི་སློབ་དཔོན་ངག་དབང་ཟེར་མི་འདི་མས། ད་ཨ་ནི་མཁན་རིན་པོ་ཆེ་དོན་གྲུབ་དཔལ་ལས་ཏེ་བསྙེན་རྫོགས་ཀྱི་སྡོམ་པ་འདི་ཁོང་ལས་བཞེས་བཞེསཔ་ཨིན་པས་ལགས། ད་ཨ་ནི་གི་དབུས་སུ་ལུ་དེ་ལས་དགེ་སློང་བསྙེན་རྫོགས་ཀྱི་སྡོམ་པ་བཞེས། ཏེ་དེ་ནང་ལུ་དེ་ལས་ཏེ་མཁན་པོ་དང་ལས་སློབ་སློབ་དཔོན་གསང་སྟེ་སྟོན་པ་འདི་ཚུ་ལུ་ཏེ་འབུལ་བ་འདི་ཚུ་ཡང་མ་ཐུབ་ཐུབ་སྦེ་ཏེ་ད་ཐུགས་ཚིམ་པ་སྦེ་ཕུལ་ལོ་རྒྱུས་མས། ད་ཨ་ནི་དགེ་སློང་གི་སྡོམ་པ་བཞེས་ཏེ་གི་སྦེ་ཏེ་བཞེས་ཚར་ཞིནམ་ལས་དགུང་ལོ་20ལུ་ཏེ་དགེ་སློང་གི་སྡོམ་པ་བཞེས་བཞེསཔ་མས་སྨོ། དགུང་ལོ་7ལུ་དགེ་ཚུལ་གྱི་སྡོམ་པ་ཨིན་མས། ད་ཨ་ནི་འབདཝ་ད་ལུ་དགུང་ལོ་20ལུ་ཏེ་དགེ་སློང་བསྙེན་རྫོགས་ཀྱི་སྡོམ་པ་བཞེས་ད་ཞིནམ་ལས་དེ་ལས་ཏེ་མི་ནག་པའི་གི་ཁྱིམ་ནང་ལུ་མི་བྱོན། ཐེམ་སྤོང་ཟེར། མི་ནག་པའི་གི་ཁྱིམ། དེ་ལས་གདོང་དཀར་གདན་གཅིག་མཛད་པ་ཟེར་བའི་སྐབས་སུ་ལུ་ཏེ་ལྟ་བུ་ན་བུ་གུང་ཚིགས་ཨིན་མས། དེ་བཟུམ་སྦེ་ཤ་ཁྲག་ཞལ་དུ་མི་གསོལ་བ། དེ་ལས་ཏེ་གནས་འབད་ས་ཅིག་རུང་ཏེ་ང་བཅས་ར་ཨ་ནི་ཅོག་ཕུག་ཟེར་ཨ་ནི་བཅུད་བཏངམ་ད་ལུ་སྤུབས་ཏེ་ཏེ་ཨ་ནི་སྦེ་ཡོད་མི་གི་ཨ་ནི་བཟུམ་ནང་ལུ་ཏེ་བཞུགས་ཏེ་གི་སྦེ་ཏེ་ད་ཐུབ་པ་རིན་པོ་ཆེ་གི་བསྟན་པ་འདི་ཉིད་ལུ་གནམ་མེད་ས་མེད་ཀྱི་གཅེས་སྤྲས་མཛད། སྟོན་པའི་གི་འདུལ་བ་རྩ་བ་སོ་སོ་ཐར་པའི་སྡོམ་པའི་གི་འདུལ་བ་འདི་ཚུ་ལུ་གཅེས་སྤྲས་མཛད་དེ་གི་སྦེ་སངས་རྒྱས་ཀྱི་བསྟན་པ་རིན་པོ་ཆེ་འདི་ཕྱོགས་དང་དུས་སུ་ཏེ་དར་ཞིང་རྒྱས་པར་མཛད་པའི་ཟེར་ལོ་རྒྱུས་མས་པ། དེ་ལས་ཨ་ནི་སྦེ་ཏེ་ད་མཁན་རིན་པོ་ཆེ་དགྲ་བཅོམ་ཏེ་དེ་ལས་ཀུན་དགའ་དཔལ་ད་ཁོ་རའི་གི་དགེ་སློང་གི་སྡོམ་པ་ཞུ་ས་འདི་མས་རེ་ག་ཅི་ལོ་བསྙེན་རྫོགས་ཀྱི་སྡོམ་པ་ཞུ་ས་འདི་ལས་ཏེ་ད་ག་ཅི་ཞུ་ཡི་ཟེར་བ་ཅིན་གཞན་ཏེ་རས་ཆུང་སྙན་བརྒྱུད་ཀྱི་སྐོར། དེ་ལས་རས་ཆུང་སྙན་བརྒྱུད་ཀྱི་སྐོར་འདི་ལུ་ཏེ་ད་ཕྱིའི་སྤྲུལ་སྐུ་གི་གདམས་ངག་ལུ་བརྟེན་ཏེ་གི་སྦེ་བརྒྱུད་པ་ཡིད་བཞིན་ནོར་བུ་ཟེར། ནང་ལོངས་སྐུ་གི་གདམས་ངག་ལུ་བརྟེན་ཏེ་སྦེ་སྨོན་ལམ་ཡིད་བཞིན་ནོར་བུ་ཟེར། དེ་ལས་གསང་བ་ཆོས་སྐུ་གི་གདམས་ངག་ལུ་བརྟེན་ཏེ་གི་གྲོལ་ལམ་ཡིད་བཞིན་ནོར་བུ་ཟེར། ད་ཨ་ནི་ནོར་བུ་སྐོར་གསུམ་ད་ཨ་ནི་འདི་ཚུ་ཡང་ཏེ་ཆ་ལག་དང་བཅས་པ་ཡོངས་སུ་རྫོགས་པ་གསན་མི་གི་ལོ་རྒྱུས་མས། དེ་བཟུམ་སྦེ་ཏེ་དམར་ཁྲིད་ཚོམ་བུ་གི་ལུགས་སུ་གྱུར་པ་སྙིང་པོ་དོན་གསུམ་ཟེར། ད་དེ་ང་ལྟ་བ་ཅིན་སྙིང་པོ་དོན་གསུམ་འདི་ལུ་གཉིས་འདུག། ཏེ་ནཱ་རས་ཆུང་པའི་ལུགས་ཀྱི་སྙིང་པོ་དོན་གསུམ། ད་དེ་དམར་ཁྲིད་མས་པ་སྨོ་ཤིག། དེ་ལས་ད་གྲུབ་ཐོབ་མཻ་ཏྲི་མཛོད་ཁང་གི་ལུགས་ཀྱི་སྙིང་པོ་དོན་གསུམ་ཟེར་བ་ཅིན་ཨ་ནི་ཏེ་ང་བཅས་ར་སྤྱན་རས་གཟིགས་ཀྱི་ཆོས་སྐོར་ཨིན་མས་ཨ་ནི་འདི་ཚུ། དེ་ལས་ད་ནཱ་ལས་མར་ལེ་ཤ་ཅིག་ར་གསན་ནུག་ལགས། ད་ཨ་ནི་འདི་ཚུ་འདི་ད་ཁོ་ར་བཀའ་ཆོས་ཨ་ནི་དང་ཨ་ནི་གསན་ཡི་ཨ་ནི་ཨ་ནི་གསན་ཡི་ཟེར་ལོ་རྒྱུས་མས། དེ་ལས་སྦེ་འབད་ཞིནམ་ལས་དེ་ལས་ད་ལོ་ཤུལ་ཤུལ་ད་ཨ་ནི་ང་བཅས་ར་རས་ཆུང་སྙན་བརྒྱུད་ནང་ལུ་ད་ཨ་ནི་འདི་ཚུ་མས་པ་གཙོ་བོ་ར། ཏེ་ད་རས་ཆུང་སྙན་བརྒྱུད་ཟེརཝ་ད་ལུ་ད་ནང་གསེས་ག་ཅི་ག་ཅི་ཡོདཔ་ཨིན་ན་ཟེར་བ་ཅིན་ད་ཨ་ནི་འདི་ཚུ་ཨིན་ཟེར་ཨིན་མས། དེ་ལས་ཏེ་སུམ་པ་ལོ་ཙཱ་བའི་གི་སྙན་བརྒྱུད་ལོ། དེ་བཟུམ་སྦེ་སུམ་པ་ལོ་ཙཱ་བ་ཟེར་མི་འདི་ཚུ་རས་ཆུང་པའི་གི་ཏེ་སློབ་བརྒྱུད་མས། མ་གཅིག་གྲུབ་པའི་རྒྱལ་མོ་ལས་བརྒྱུད་པའི་གི་ཚེ་ཁྲིད་ཏེ་རྗེ་བཙུན་རས་ཆུང་པ་གིས་མ་གཅིག་གྲུབ་པའི་རྒྱལ་མོ་སྐུ་དངོས་སུ་མཇལ། དེ་ལས་ཏེ་ཤིང་སྤང་ག་ཅི་གི་མཎྜལ་ནང་ལུ་ཟེར་ད་རས་ཆུང་པའི་རྣམ་ཐར་ནང་ཐོན་ཡོདཔ་སྨོ། ད་ཨ་ནཱ་ལས་ཏེ་མ་གཅིག་གྲུབ་པའི་རྒྱལ་མོ་སྐུ་དངོས་ལུ་ཞུ་ཡི་གི་ད་ཨ་ནི་གྲུབ་རྒྱལ་ལས་མར་བརྒྱུད་པའི་གི་ཏེ་ཚེ་ཁྲིད། དེ་ལས་སྒྲུབ་ཐབས། ད་ དེ་ལས་ཏེ་འཆི་མེད་གྲུབ་པའི་ཁྲིད་ད་འདི་ཚུ་ཡང་ལེ་ཤ་གསན། ཏེ་ད་ཨ་ནི་ལོག་ཤུལ་ཤུལ་ཏེ་རས་ཆུང་སྙན་བརྒྱུད་ཟེར་ཏེ་ད་ཨ་ནི་པོ་ཏི་ཅིག་སྦེ་བཟོ་སྟེ་གི་སྦེ་ཨིན་མས། ད་ཨ་ནི་ལོག་རྒྱལ་དབང་རྗེ་གི་སྐབས་ལུ་བསྡུ་སྒྲིག་མཛད་མཛདཔ་འོང་ནི་མས། ང་བལྟ་བ་ཅིན་ཨ་ནི་པོ་ཏི་ཅིག་སྦེ་བཟོ་མི་འདི། ད་ཨ་ནི་ལོག་ཡར་དེ་ལས་ཏེ་ར་ལུང་ལུ་བསྐྱལ་ཟེར་ཡར་གསུངས་ཡི་ཟེར་མས། བསྐྱལ་ཡི་ཟེར་མས་པ། དེ་ལས་ཨ་ནི་གི་ཤུལ་ཤུལ་ལུ་ཏེ་མངའ་རིས་པ་ཡོན་ཏན་སེང་གེ་ཟེར་མི་འདི་ལས་ད་ཕྱག་དཔེ་ག་དེ་ར་གཟིགས་ཅི་ཟེར་བ་ཅིན་ཏེ་སྡོམ་རྣམ་གཉིས། ད་ཨ་ནི་འདི་ཚུ་ཏེ་ཕར་སློབ་དཔོན་ཐོགས་མེད་ལས་མར་བརྒྱུད་པའི་གི་ད་འདི་ཚུ་སྡོམ་རྣམ་གཉིས་ལོ་ས་སྡེ་ལྔ་ལོ་དེ་ལས་པ་ཀ་ར་ཎ་སྡེ་བརྒྱད་ཟེར་མི་འདི་ཚུ་ཏེ་སྒྲ་ཡིག་གི་བསྟན་བཅོས་ཨིན་མས། ཏེ་དེ་ལས་ཨ་ནི་འབདཝ་ད་ལུ་བྱམས་པ་དང་འབྲེལ་བའི་ཆོས་20་ཟེར་ད་ཨ་ནི་འདི་ཚུ་སླབ་ཨིན་ཟེར་མས་ཨིན་མས། དེ་བཟུམ་སྦེ་ཏེ་བཀའ་གདམས་ཀྱི་གཞུང་དྲུག་ཟེར་མི་འདི་བོད་ལུ་ལྷོད་ཞིནམ་ལས་ཏེ་བོད་ལུ་ལྷོད་ཞིནམ་ལས་ཏེ་བཀའ་གདམས་གཞུང་དྲུག་ཟེར་བཀའ་གདམས་ཀྱི་ནང་ལས་གཙོ་བོ་ད་གཞུང་དྲུག་གཙོ་བོ་སྟོན་མི་ཨིན་པས། སྤྱོད་འཇུག་བསླབ་བཏུས་ཏེ་ག་ཅི་ཨིན་ན་ད་བཀའ་གདམས་གཞུང་དྲུག་འདི་རྩིས་ཐངས་ཅིག་ཡོད་པ། ད་གུ་ལུ་མ་རྩིས་ལོ་རྒྱུས་ཅིག་ཡོད། ད་ང་སེམས་ཁར་མིན་ནུག་ལགས། བཀའ་གདམས་ཀྱི་གཞུང་དྲུག་དེ་ལས་ཇོ་བོ་རྗེ་གི་བསྟན་རིམ་བྱང་ཆུབ་སྤྱོད་པའི་སྒྲོན་མེ་ཟེར་མི་ཇོ་བོ་རྗེ་གིས་མཛད་མི་མས། ཆོས་འབྱུང་བརྒྱ་རྩ་ཟེར་མི་འདི་ད་ཨ་ནི་བཀའ་གདམས་པའི་ལུགས་ཀྱི་མས། ཏེ་དེ་ལས་དགེ་བཤེས་པོ་ཏོ་བ་གི་དཔེ་ཆོས་རིན་ཆེན་སྤུངས་པ་ལུ་སེམས་དཔའ་ཆེན་པོ་དངུལ་ཆུ་ཟེར་བ་ཅིན་དངུལ་ཆུ་ཐོགས་མེད་བཟང་པོ་གི་བཀའ་འབུམ་འདི་ཚུ་ཡང་ཏེ་ལེ་ཤ་གསན། དེ་ལས་ད་དེ་ལས་གཞན་ཡང་ཏེ་སྒོམ་སྡེ་འགྲོ་མགོན་དབང་ཕྱུག་བློ་གྲོས་ཟེར་མི་འདི་ལས་ཏེ་ང་བཅས་ར་བསྡུས་གྲྭ་ལ་སོགས་པའི་གི་ཚད་མའི་གི་རིགས་ད་ཨ་ནི་འདི་ཚུ་ཨིན་མས་ཨིན་མས། ད་ཨ་ནི་འདི་ཚུ་གསན་མི་གི་ཁར་ལུ་བསྡུས་གྲྭ་མེན་མེན་མས། བསྡུས་རྒྱུད་མེན་རུང་སྔགས་ཀྱི་སྐོར་མས་ལགས། བསྡུས་རྒྱུད་ལ་སོགས་པའི་སྒྲུབ་ཐབས། དེ་ལས་ཏེ་མདོ་མང་གི་ལུང་། མདོ་མང་ཟེར་བ་ཅིན་ང་བཅས་ར་མདོ་མང་འདི་ལུ་ཨ་ཙི་ཙི་ལུགས་མ་འདྲཝ་ལེ་ཤ་འདུག་པ། ད་ཨ་ནི་འབདཝ་ད་ལུ་མདོ་མང་ཟེར་མི་འདི་ཏེ་ལ་ལུ་ཅིག་གིས་གཟུངས་བསྡུས་ཟེར་སླབ་ཨིན་མས། ལ་ལུ་ཅིག་གིས་མདོ་མང་ཟེར་སླབ་ཨིན་མས། གཙོ་བོ་ཨ་ནི་ང་བཅས་ར་གནས་སྐབས་ཉེ་བར་མཁོ་བ་གི་ཏེ་ད་རྐྱེན་སེལ་རིམ་གྲོ་གི་ད་ཨ་ནི་སངས་རྒྱས་ཀྱི་མདོ་རྒྱས་པ་འབད་བ་ཅིན་ཏེ་བཀའ་འགྱུར་མས་སྨོ་ཤིག། ད་ཨ་ནི་ཚུ་ནང་ལུ་ཚུར་བསྡུས་ཏེ་གི་སྦེ་ཆོས་སྤྱོད་ཉེ་བར་མཁོ་བ་དཔེར་ན་ད་ང་བཅས་ར་ཆོས་སྤྱོད་ཟེར་བཟོ་བཟོཝ་བཟུམ་ཅིག། ད་ཨ་ནི་སྔོན་གྱི་མཁས་པ་འདི་ཚུ་གིས་ཏེ་ཚུར་གཅིག་ཏུ་བསྡུས་ཏེ་གི་སྦེ་ཏེ་ད་བཟོ་པོ་ཏི་ཅིག་སྦེ་བཟོ་བཞག་མི་འདི་ལུ་ཏེ་མདོ་མང་ཟེར་གཟུངས་བསྡུས་ཟེར། དེ་ལུ་ཡང་ཨ་ཙི་རེ་ལུགས་མ་འདྲཝ་ཏེ་ད་འདུག། དེ་ལས་ང་བཅས་ར་འབྲུག་ལུགས་ཀྱི་ཕྱག་ལེན། དེ་ལས་གཏུམ་པོ་ནུས་མཐུ་གི་སྐོར། བྱ་རོག་མ་བསྟན་སྲུང་གི་སྐོར། དེ་བཟུམ་སྦེ་ང་བཅས་ར་འཕྲལ་དགོས་ཀྱི་ཆོས་བཞི་ད་ཨ་ནི་ཚུ་གསན་ཡི་ཟེར། དེ་ལས་ད་དེ་ལས་གཙོ་བོ་ར་རྩ་བའི་བླམ་ངོ་མ་འདི་ག་སྨོ་ཟེར་བ་ཅིན་ད་ཁོ་ར་དགུང་ལོ་ཆུང་ཀུ་ཅིག་ཁ་ལས་ཡབ་འདི་དགོངས་པ་རྫོགས་སོ་སྦེ་སྦེ། དེ་ལས་ཏེ་ད་འཁྲུལ་ཞིག་ནམ་མཁའི་རྣལ་འབྱོར་ཟེར་མི་འདི་ད་ལྟོ་ང་བཅས་ར་ནཱ་ཡར་རྡོ་རྗེ་བྲག་གི་གུ་ལུ་ཡང་ཏེ་སྒྲུབ་པ་ལུ་ཡུན་རིངམོ་སྦེ་བཞུགས་འོང་ནི་མས། འཁྲུལ་ཞིག་གི་སྒྲུབ་ཁང་ཡོད་པ་དེ་སྨོ་ཤིག་ལགས། ང་བཅས་ནཱ་འབྲུག་ལུ་བྱོན་སྦེ་སྦེ། ད་འཁྲུལ་ཞིག་ནམ་མཁའི་རྣལ་འབྱོར་གྱི་འདི་ད་ང་བལྟ་བ་ཅིན་རྣམ་ཐར་འདི་ལོག་ད་ད་ལྟོ་ནཱ་རྒྱལ་དབང་རྗེ་གིས་ར་ཨ་ནི་འབད་ད་གི་སྨོ་ཤིག་ལགས། ད་ཨ་ནི་འབདཝ་ད་འཁྲུལ་ཞིག་ནམ་མཁའི་རྣལ་འབྱོར་ཟེར་མི་འདི་ད་གནམ་མེད་ས་མེད་རྒྱས་པ་འདི་ང་བཅས་ཀྱིས་མ་མཇལ། བླམ་གཞན་འདི་ཚུ་ནང་ལུ་ཡང་ཏེ་གནམ་མེད་ས་མེད་ཀྱི་འཁྲུལ་ཞིག་གི་སྐོར་ལས་ལོ་རྒྱུས་རྒྱས་པ་མིན་ནུག་ལགས། ཏེ་ཀུན་མཁྱེན་གྱི་ནང་ལུ་ཡང་ཏེ་ལོ་རྒྱུས་མིན་ནུག། ད་ཨ་ནི་སྤྱིར་བཏང་གི་ང་བཅས་ར་འཁྲུལ་ཞིག་ནམ་མཁའི་རྣལ་འབྱོར་ཟེར་མི་འདི་ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་མཉམ་མེད་མཁྱེན་བརྩེ་རྟོགས་ལྡན་དང་གི་ཏེ་ཞལ་སློབ་གྲུབ་ཆེན་དཀོན་མཆོག་བསམ་གྲུབ་དང་མཁས་གྲུབ་ལེགས་པ་རིན་ཆེན་ཏེ་གཉིས་ལས་ཏེ་ད་བརྒྱུད་དེ་གི་སྦེ་ཏེ་ཁོང་གཉིས་ཀྱི་སློབ་མ་ཨིན་མས་ལགས། ད་ཨ་ནི་ཁོང་གཉིས་ཀྱི་སློབ་མ་དེ་ལས་འཁྲུལ་ཞིག་ནམ་མཁའི་རྣལ་འབྱོར་ཟེར་མི་འདི། ད་ཨ་ནི་འཁྲུལ་ཞིག་ཟེར་ཞུ་དགོ་མི་འདི་ཏེ་ང་བཅས་ར་རྣམ་པར་རྟོག་པའི་གི་དངོས་པོའི་གི་ཆོས་ཇི་སྙེད་པ་ཐམས་ཅད་མི་རྟོག་ཆོས་ཉིད་ཀྱི་ངང་དུ་ཏེ་འཁྲུལ་པ་ཞི་ནི་འདི་གིས་འཁྲུལ་ཞིག་ཟེར། ཏེ་ཆུ་བོའི་རྒྱུན་གྱི་རྣལ་འབྱོར་པ། ཆོས་སྐུ་གི་རྒྱལ་ས་ཆེན་པོ་མངའ་བརྙེས་པ། ཏེ་གདུལ་བྱ་ཐམས་ཅད་སྨིན་གྲོལ་ལུ་བཀོད་པའི་གི་ད་བླ་མ་མཚུངས་ཟླ་དང་བྲལ་བ། ལྷག་པར་དུ་ང་བཅས་ར་ནཱ་ཏེ་མོས་གུས་ཕྱག་རྒྱ་ཆེན་པོ་གི་བཀའ་བབས་ཀྱི་བརྒྱུད་པ་གཙོ་བོ་ཅིག་ཨིན་ཟེར་མས་པ། ཨིན་རུང་ཏེ་གནམ་མེད་ས་མེད་རྣམ་ཐར་རྒྱས་པ་ཅིག་ཏེ་དེ་སྦེ་མེད་པའི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་ད་ཨ་ནི་འཁྲུལ་ཞིག་ནམ་མཁའི་རྣལ་འབྱོར་འདི་ཏེ་རྒྱལ་དབང་རྗེ་གི་ཏེ་རྩ་བའི་བླ་མ་ཏེ་ཡོད་ན་མེད་ན་མ་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་འཁྲུལ་ཞིག་ནམ་མཁའི་རྣལ་འབྱོར་གྱི་ཞལ་སྔ་ལས་ཏེ་ད་དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ་གཅིག་ཏུ་སྒྲུབ་པ་བླ་མེད་ཀྱི་སྒྲུབ་པ། དེ་བཟུམ་སྦེ་ཐུན་བཞི་གི་ཉམས་ལེན་གནད་དུ་བསྡུས་པ་ང་བཅས་ར་བར་སྒྲུབ་ཀྱི་རྒྱུད་སྦྱོར་བདུན་པ་ཟེར་ཡོད་པ་ཨ་ནི་འདི་ཚུ། དེ་ལས་ཉམས་ལེན་རྐྱེན་དང་སེལ་བའི་གི་གནད་ཤིན་ཏུ་ཟབ་པ་སྟོན་པ་རོ་སྙོམས་སྐོར་དྲུག། དེ་ལས་ང་བཅས་ར་རྡོ་རྗེ་གི་ལུས་ལུ་རླུང་སེམས་གནད་དུ་བསྣུན་ཏེ་གི་སྦེ་ལྷན་ཅིག་སྐྱེས་པའི་གི་ཡེ་ཤེས་རང་དབང་མེད་པ་མངོན་དུ་བྱེད་ཚུལ་གྱི་ཆོས་ནཱ་རོ་ཆོས་དྲུག་གི་གདམས་པ། དེ་བཟུམ་སྦེ་ཅིག་ཅར་དང་ཏེ་རིམ་གྱིས་པའི་གི་ཏེ་ལམ་ཐུན་མོང་བ་སྟོན་པ་ཏེ་བསྲེ་འཕོ་སྐོར་གསུམ། ད་ཨ་ནི་འདི་ཚུ་ཆ་ལག་དང་བཅས་པ། ཏེ་རྣལ་འབྱོར་གྱི་དབང་ཕྱུག་ས་ར་ཧ་ལས་མར་བརྒྱུད་པའི་གི་ད་དོ་ཧ་མཛོད། ཏེ་དེ་གི་འགྲེལ་པ་དང་བཅས་པ། ད་དེ་ཚུ་ཞིབ་ཆ་སྦེ་གསན་ཡི་ཟེར་མས་པ། ད་གཞན་ད་ང་བཅས་ར་རྟོགས་བརྗོད་གསེར་ཕྲེང་ལ་སོགས་པ་ད་བཤད་པ་ཚིག་གི་སྐོར་ཨིན་མས། དེ་ལས་བསམ་གཏན་ཐུན་འཇོག་ལ་སོགས་པ་གདམས་ངག་ཉམས་ལེན་གྱི་སྐོར་ཨིན་མས། ལྷན་ཅིག་སྐྱེས་སྦྱོར་ལ་སོགས་པ་རྟོགས་པ་བྱིན་རླབས་ཀྱི་སྐོར་ཟེར་མི་འདི་ད་ཕྱག་ཆེན་སྐོར་གསུམ་ཟེར་ཨ་ནི་མས་པ། ཏེ་ད་རྟོགས་པ་སྒམ་པོ་པའི་གི་ལུགས་ནང་ལུ་ད་ཨ་ནི་སྐོར་གསུམ་འདི་ཏེ་ད་བཤད་པ་ཚིག་གི་སྐོར། གདམས་ངག་ཉམས་ལེན་གྱི་སྐོར། རྟོགས་པ་བྱིན་རླབས་ཀྱི་སྐོར་ཟེར་ཨིན་མས། ད་ཨ་ནི་གསུམ་བཙུགས། ཨ་ནི་འདི་ཚུ་ཏེ་དེ་ལས་ཏེ་གསན་ཡི་ཟེར། དེ་བཟུམ་སྦེ་ང་བཅས་ར་ཏེ་ད་གྲུབ་ཐོབ་ཨོ་རྒྱན་པ་གི་ཏེ་ད་རྡོ་རྗེ་གསུམ་གྱི་བསྙེན་སྒྲུབ། དེ་ལས་དེ་དག་གི་ཏེ་ད་ཟབ་ཁྲིད་རེ་རེ་ལུ་ཡང་ཏེ་ད་ནང་གསེས་ཀྱི་ད་ང་བཅས་ར་གི་ཉམས་སུ་ལེན་ཐངས་ཀྱི་གནད་མ་འདྲཝ་རེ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 ་ཡོདཔ་ཨིན་ཟེར་མས། ད་དེ་ཚུ་ཡང་ཏེ་ཆ་ལག་དང་བཅས་པ་ཏེ་ཉམས་སུ་བསྟར་ཏེ་གི་སྦེ་མཛད་པས་ཟེར། དེ་ལས་ཏེ་ང་བཅས་ར་དེ་ལས་བརྟེན་ཏེ་གི་སྦེ་ཏེ་ད་ཆོས་འདི་གོ་ལོ་དང་ཐོས་ལོ་ཙམ་ལུང་ཐོབ་ཅི་དབང་ཐོབ་ཅི་དེ་ཐོབ་ཚར་ཡི་ཟེར། དེ་ཙམ་ཅིག་སྦེ་མ་བཞག་པ་ཅིན་ཞུ་ཚད་ཅིག་ཏེ་ཐུགས་ཐོག་ཏུ་ཉམས་སུ་བསྟར་ཏེ་གི་སྦེ་ཏེ་མཛདཔ་ད་ལུ་དེ་ལས་ཏེ་དེ་ལས་བརྟེན་པའི་གི་ཐུགས་ཀྱི་ཉམས་མྱོང་གི་རྟགས་མན་ངག་གི་གནད་རེ་རེ་ཏེ་མ་འདྲཝ་རེ་ཏེ་དེ་སྦེ་གོ་ཡི་ཟེར་གསུངས་མི་ཟེར་ལོ་རྒྱུས་མས་ལགས། ད་ཨ་ནི་སྦེ་ད་ཨ་ནི་གི་སྐབས་ལུ་ཏེ་ང་བཅས་ར་ཏེ་ད་ང་བཅས་ར་བཀའ་བརྒྱུད་པའི་གི་གདམས་ངག་ད་གཙོ་བོ་ལྟ་བ་ཕྱག་རྒྱ་ཆེན་པོ། སྒོམ་པ་ནཱ་རོ་ཆོས་དྲུག། སྤྱོད་པ་རོ་སྙོམས་སྐོར་དྲུག་ཨིན་མས་སྨོ། ད་ཨ་ནི་འདི་ཚུ་ཉམས་སུ་ཇི་ལྟ་བ་བཞིན་དུ་ཏེ་ཚུལ་བཞིན་དུ་ཉམས་སུ་ལེན་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཀྱི་གཏུམ་མོ་གི་རྣལ་འབྱོར་འདི་ཚུ་གནད་དུ་བསྣུན་པའི་གི་སྟོབས་ཀྱིས་སྦེ་ཏེ་ད་གཟུགས་ཁ་གི་བདེ་དྲོད་ཀྱི་རྩལ་འདི་ཚུ་ཡར་འབརཝ་ད་ལུ་ཏེ་གཟུགས་ཁ་ལུ་ན་བཟའ་སྲབ་ཁྲིག་ཁྲི་ཅིག་གིས་ཏེ་བཞེས་ནི་མེད་ས་ཅིག་རུང་ཏེ་གནམ་མེད་ས་མེད་སྐུ་གཟུགས་དྲོད་འབར་ནི། དེ་ལས་ང་བཅས་ཀྱི་སྐུ་ལུས་བཏང་ནི་རྩ་རླུང་ཐིག་ལེ་འདི་ཚུ་ལས་སུ་རུང་མི་ག་ལས་སྨོ། ང་བཅས་བཟུམ་སྦེ་གཟུགས་ཨ་ཙི་ཙི་བོ་ཅིག་འུ་སྡུག་ཐང་ཆད་ནི་གཉིད་སྡུག་རྐྱབ་ནི་སྒྱིད་ལུག་ནི་ཨ་ནི་བཟུམ་ག་ནི་མི་འོང་ཟེར་མས་པ། ཨ་ནི་གི་ད་ཡོན་ཏན་ལས་བརྟེན་ཏེ་གི་ང་བཅས་ར་སྐུ་ལུས་ཡང་བ། ཏེ་དེ་བཟུམ་སྦེ་རླུང་གི་ཏེ་སྟོབས་ཀྱིས་སྦེ་ཏེ་ད་ང་བཅས་ར་རླུང་ཐུན་འདི་ཚུ་ལེགས་ཤོམ་སྦེ་གནང་པ་ཅིན་ཏེ་རླུང་གི་སྟོབས་ཀྱིས་སྦེ་ཏེ་ཞག་ལེ་ཤ་གི་བར་དུ་ལུ་ང་བཅས་ར་བཞེས་སྒོ་མ་ཟ་སྟེ་གསོལ་ཚིགས་མ་བཞེས་ཏེ་འབད་དེ་འབད་ས་ཅིག་རུང་ཏེ་བཀྲེས་པ་དང་སྐོམ་པའི་གི་སྡུག་བསྔལ་ལ་སོགས་པ་ད་མ་བྱུང་མི་འདི་ཚུ་ཨ་ནི་འདི་ཚུ་ཏེ་ང་བཅས་ར་ཏེ་རྩ་རླུང་ཐིག་ལེ་གི་ལམ་ཏེ་ཇི་ལྟ་བ་བཞིན་དུ་ཉམས་སུ་ལེན་པ་ཅིན་ད་ཨ་ནི་དེ་བཟུམ་སྦེ་ང་བཅས་ར་གཏུམ་མོ་ཟེར་མི་འདི་ཚུ་ཉམས་སུ་ལེན་མི་གི་རྟགས་ལུ་ཏེ་ནམ་རྒྱུན་འབད་རུང་མ་བྱང་མ། གོ་ལ་སྲབ་ཁྲིག་ཁྲི་ཅིག་གྱོན་ཏེ་འབད་ས་ཅིག་རུང་བྱང་ནི་མེད་པ། ཏེ་ད་ཁཝ་ནང་ལུ་བཞུགས་ཏེ་འབད་ས་ཅིག་རུང་སྐོར་ར་རྐྱབ་སྟེ་གི་གཏུམ་མོ་གི་དྲོད་ཀྱིས་སྦེ་ཏེ་ཁཝ་འདི་ཚུ་ཡང་བཞུ་ཚུགས་པའི་གི་ད་ནུས་པ་ཡོད་པ་ཨིན་མས། ད་ཨ་ནི་བཟུམ་ལེ་ཤ་འདུག་པ། ཏེ་ད་དེ་ནང་ཁོངས་ནང་ད་རྩ་རླུང་གི་ཡོན་ཏན་གཏུམ་མོ་གི་ཡོན་ཏན་ག་ཅི་ར་ཡོད་དེ་འབད་ས་ཅིག་རུང་དེ་ཚུ་གི་རྟགས་འདི་ཏེ་ད་གཙོ་བོ་ང་བཅས་ནཱ་རྡོ་རྗེ་གི་ལུས་འདི་ལུ་ཏེ་ད་ཉམས་སུ་ལེན་དགོ་པ་ཏེ། ད་དཔེ་བཞག་པ་ཅིན་ང་བཅས་ར་ལུས་སྦྱོང་འབད་དོ་བཟུམ་ཅིག་མས་པ་སྨོ་ཤིག། ད་ལུས་སྦྱོང་ཟེརཝ་ད་ལུ་ད་རུང་གོ་བ་ཕྱི་འགྱུར་སྦེ་འགྱོ་ནི་ཡོད། ད་རེས་ནངས་པ་ཕྱི་རྒྱལ་གྱི་ལུགས་ཀྱི་ལུས་སྦྱོང་འདི་འབད་བ་ཅིན་དེ་ལུ་དམིགས་པ་དང་ཏེ་ཡེ་ཤེས་ཀྱི་རྩིས་ཟིན་ནི་དང་རྒྱས་གདབ་དང་ཏེ་དེ་ཚུ་དེ་ལས་བརྟེན་ཏེ་གི་སངས་རྒྱས་ཀྱི་གོ་འཕང་ཐོབ་ནི་ག་ནི་མེད་པ་ཏེ། ད་ད་ལྟོ་ནཱ་གསང་སྔགས་ཐབས་ལ་མཁས་པ་ཟེར་མི་འདི་ཨ་ནི་སྤྱིར་བཏང་གི་ལུས་སྦྱོང་ཨིན་པའི་ཁར་ལུ་ལུས་སྦྱོང་འདི་ཕར་གསང་སྔགས་ཀྱི་ཉམས་ལེན་དང་གཅིག་ཁར་འདྲེས་ཏེ་འོངམ་ལས་རེ་རེ་བཞིན་དུ་ལུ་དེ་གི་གནད་ཁག་དེ་ལས་བརྟེན་ཏེ་གི་སྒྲིབ་པ་དག་ནི། དེ་ལས་བརྟེན་ཏེ་གི་མཐར་ཐུག་གི་ད་ང་བཅས་ར་རྩ་དག་པ་སྤྲུལ་སྐུ། རླུང་དག་པ་ལོངས་སྐུ། ཐིག་ལེ་དག་པ་ཆོས་སྐུ་ཟེར་གོ་ལས་ཏེ་རྩ་རླུང་ཐིག་ལེ་གི་ལམ་འདི་ཉམས་སུ་ལེན་གནད་དུ་བསྣུན་ཏེ་འོངམ་ལས་དེ་གི་མཐར་ཐུག་སྐུ་གསུམ་གྱི་འབྲས་བུ་ལུ་འགྱོ་ནི་གི་ཏེ་ནུས་པ་འདི་ད་གསང་སྔགས་ཀྱི་ལམ་འདི་ལུ་ཡོདཔ་འོང་། ད་རེས་ནངས་པ་གི་ལུས་སྦྱོང་འདི་ལུ་འདི་ཏེ་དེ་ཚུ་མེད་པ། དེ་ཚུ་ལུ་མ་སཱཇ་བསྟེན་ནི། འུ་མ་སྡུག་ནི། ཉམས་མ་བཏང་ནི། ཐང་མ་ཆད་ནི། ལམ་འགྱོ་ཚུགས་ནི། དེ་ཚུ་གཟུགས་སྒྲིང་སྒྲིང་སྦེ་སྡོད་ནི། ངལ་མ་ཐོབ་ནི་འདི་ཚུ་ཨིན་མས་པ་སྨོ་ཤིག། ད་རེས་ཀྱི་ང་བཅས་ལུས་སྦྱོང་འབད་བ་ཅིན་ཨིན་མས། ད་ཨ་ནི་ལུས་སྦྱོང་མ་འབད་མི་འདི་ཚུ་དེ་ལས་ཨ་ཙི་ཙི་ཚེ་ཐུང་སུ། དེ་ལས་གཟུགས་ཉམས་ཐག། དེ་ལས་ཏེ་བཞེས་སྒོ་ག་ཅི་ཟ་རུང་མ་ཞུ། ཏེ་མ་ཞུ་བའི་སྒང་ལས་མ་ཞུ་བའི་གི་ནད་འདི་ཏེ་ད་ད་རེས་ནངས་པ་གཅིན་སྙི་གི་ནད་ཨིན་པས་ལོ། ཁྲག་ཤུགས་ཨིན་པས་ལོ་ཟེར་མི་འདི་ཚུ་ད་ཨ་ནི་ང་བཅས་ར་ལུས་སྟོབས་ཞན། ཏེ་ལུས་སྟོབས་ཞན་མི་སྒང་ལས་ཏེ་ནད་རྣམ་པ་སྣ་ཚོགས་ཅིག་འཁོར། ནད་ག་ཅི་འཁོར་བའི་སྒང་ལས་ཏེ་ཚེ་ཐུང་མས་པ། ད་ཨ་ནི་མས། ད་དེ་ཚུ་གི་ལོ་རྒྱུས་སླབ་མི་དགོ་པས་སྨོ་ཤིག་ལགས། གང་ལྟར་ཡང་ད་རྒྱལ་དབང་རྗེ་ཀུན་དགའ་དཔལ་འབྱོར་བཟུམ་ཅིག་འབད་བ་ཅིན་ད་ཨ་ནི་རྩ་རླུང་གི་ད་ཉམས་ལེན་འདི་ཚུ་ལེགས་ཤོམ་སྦེ་མཛད། གཏུམ་མོ་གི་ཉམས་ལེན་འདི་ཚུ་གནད་དུ་བསྣུན་པ་ལས་བརྟེན་ཏེ་གི་ལས་སྦེ་ཏེ་སྐུ་གཟུགས་ལུ་ན་བཟའ་ཏེ་རས་ཆ་ཅིག་གིས་བཞེས་ནི་མེད་ས་ཅིག་རུང་ཏེ་སྐུ་གཟུགས་དྲོད་འབར་ཏེ་བཞུགས་ནི། ཏེ་སྐུ་ལུས་ཡང་བ། དེ་བཟུམ་སྦེ་རླུང་གི་སྟོབས་ཀྱིས་སྦེ་ཏེ་ཉིན་ཞག་མང་པོ་གི་བར་དུ་ལུ་གསོལ་ཚོགས་མ་བཞེས་ས་ཅིག་རུང་བཀྲེས་སྐོམ་གྱི་སྡུག་བསྔལ་ལ་སོགས་པ་མེད་པ། དེ་བཟུམ་སྦེ་ང་བཅས་ར་ད་གཏུམ་མོ་རྨི་ལམ་སྒྱུ་ལུས་མ་ལ་ཡ་ད་ནཱ་རོ་ཆོས་དྲུག་རིམ་པ་བཞིན་དུ་སྦེ་སྦྱང་སྟེ་འོང་དགོ་པ་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་རྨི་ལམ་སྦྱང་མི་གི་རྟགས་ལུ་ཏེ་ད་ཉི་མ་གི་སྣང་གྲགས་ཀྱི་ཆོས་ཐམས་ཅད་ཏེ་སྒྱུ་མ་ལྟ་བུ་ཁྱེར། ད་མཚན་མོ་ད་སྒྱུ་མ་ཟེར་མི་འདི་ཏེ་ཉི་མ་ལུ་ཏེ་སྣང་གྲགས་ཀྱི་ཆོས་ཐམས་ཅད་སྒྱུ་མ་ལྟ་བུ་སྦྱང་དགོ་པས། རྨི་ལམ་ཟེར་དགོ་ལས་ཏེ་མཚན་མོ་ཡང་ཏེ་ཆོས་ཐམས་ཅད་ཏེ་ད་སྒྱུ་མ་ལྟ་བུ་དེ་གི་རྩིས་ཟིན་ཏེ་གི་སྦེ་ཏེ་ང་བཅས་ར་རྨི་ལམ་སྒྱུ་མ་འདི་ཚུ་ཏེ་ད་མ་གྲུབ་པའི་གི་དཔེ། བདེན་པ་མ་གྲུབ་པའི་གི་དཔེ་ད་ཨ་ནི་ཚུ་བཞགཔ་ཨིན་མས། མ་སྒྱུ་མ་ཟིལ་པ་ཆུ་བུར་དང་། རྨི་ལམ་གློག་དང་སྤྲིན་ལྟ་བུ། འདུས་བྱས་ཆོས་རྣམས་འདི་ལྟར་བལྟ་ཟེར་ཏེ་གསུངས་དོ་བཟུམ་སྦེ་ཏེ་མ་པ་དོན་གོ་རྒྱུ་གཅིག་ལུ་འགྱོཝ་མས་པ། ཏེ་གནས་སྐབས་སུ་མིང་ཐ་སྙད་སོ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 ་སྦེ་བཏགས་ཏེ་བཞག་ས་ཅིག་རུང་ ཏེ་ཉིན་པར་སྒྱུ་ལུས་འབྱོངས་པར་གྱུར་ཅིག། མཚན་མོ་རྨི་ལམ་འབྱོངས་པར་གྱུར་ཅིག། དེ་ལས་འོད་གསལ་འབྱོངས་པར་གྱུར་ཅིག་ཟེར་སྨོ། རྩ་བདེ་བར་གྱུར་ཅིག། རླུང་འབྱོངས་པར་གྱུར་ཅིག་ཟེར་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་དགེ་སྦྱོར་རྒྱས་པའི་གི་སྨོན་ལམ་ནང་ལུ་ག་དེ་སྦེ་གསུངས་བཞག་ནུག། ད་ཨ་ནི་མས་པ། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་མཚན་མོ་འབད་བ་ཅིན་ཏེ་རྨི་ལམ་འབྱོངས་མི་གི་རྟགས་ལུ་ཏེ་རྨི་ལམ་འདི་ལུ་ཏེ་ངོས་བཟུང་ནི། རྨི་ལམ་སྦྱང་ནི། རྨི་ལམ་བཟུང་ནི། ད་ཨ་ནི་འདི་ཚུ་ཉམས་ལེན་འདི་ཚུ་གནད་དུ་བསྣུན་ཏེ་འོང་ལགས། ད་འདི་ཚུ་ང་བཅས་ཀྱིས་ཉམས་ལེན་མ་འབད་གི་ཁ་བཤད་ཚིག་གི་ལྦུ་བ་ཨིན་མས་རོགས་ཕར་ཨ་ནི་རྣམ་ཐར་ནང་མར་བཤད་བཞག་མི་འདི་ཚུ་ད་ཨ་ནི་སྦེ་ཨིན་མེན་ན་ཟེར་ཕོ་ཚོད་བཀལ་ཏེ་ཏེ་ད་སྒོམ་ཆེན་བྱ་ཡི་སྤང་ཁ་བཟུམ་ཚ་སུ་ཅིག་ཨིན་འོང་། ཁྲིག་ཁྲི་ཨིན་ས་ཕོ་ཁྲིག་ཁྲི་མེན་ས་ཕོ། ད་རེས་དེ་རུང་དེ་ངོ་མ་རུང་ད་རེས་ནངས་པ་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ལུ་བཞུགས། དེ་ལས་ཏེ་ང་བཅས་ར་ཏེ་ལོ་གསུམ་དྲུག་དགུ་སྦེ་ལེ་ཤ་བཞུགས་མི་འདུག། རི་ཁྲོད་ལུ་བཞུགས་མི་འདུག། ཨ་ནི་འདི་ཚུ་གི་ཉམས་ལེན་གཙོ་བོ་ཨིན་མས་པ་ཨིན་མས། ཏེ་ད་ཕྱག་ཆེན་ཆོས་དྲུག་ཟེར་མི་འདི་ད་གཙོ་བོ་འདི་ཁོང་གི་ཉམས་ལེན་སྦེ། ད་ང་བཅས་ཀྱིས་འདི་ད་ཨ་ནི་སྦེ་ཏེ་ད་ཕར་རྣམ་ཐར་དཔེ་ཆ་རེ་ལྷག་བལྟ་འབདཝ་ད་ལུ་ཏེ་འདི་ཚུ་ནང་ཕར་ག་གསུངས་བཞག་བཞག་པའི་གི་ད་ཨ་ནེམ་འདི་ཚུ་གི་རྗེས་སུ་འབྲངས་ཏེ་གི་སྦེ་ཏེ་ད་ཨརཝ་ནེ་ཙོ་གིས་མ་ནིང་ཟེར་སླབ་དོ་བཟུམ་སྦེ་ཨིན་མས། ད་ཨ་ནི་བཟུམ་ཅིག་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་མཚན་མོ་མནལ་ལམ་ནང་ཏེ་ད་ང་བཅས་ར་རྨི་ལམ་འབྱོངས་པ་ལས་བརྟེན་ཏེ་གི་ང་བཅས་ནམ་སྡོད་དེ་ཟིན་ཚུགས་པ་ཨིན་མས། དེ་ནང་ལུ་བདེ་གསལ་མི་རྟོག་པའི་གི་ཉམས་འདི་ཚུ་བདེ་བ་གསལ་བ་མི་རྟོག་པ་ཟེར། ད་ཨ་ནི་གི་ཉམས་འདི་ཚུ་ཉིན་མཚན་ཁོར་ཡུག་ཏུ་ཏེ་ཤར་ཏེ་གི་བྱུང་མི་ཟེར་མས། ཏེ་ཨ་ནི་ལས་བརྟེན་ནས་དེ་དག་ཐམས་ཅད་ཆ་མཉམ་ར་ཏེ་འཁྲུལ་ཞིག་རིན་པོ་ཆེ་ནམ་མཁའི་རྣལ་འབྱོར་ལས་ཏེ་ཞུ་སྟེ་ཉམས་སུ་ལེན་འབད་བ་ལས་བརྟེན་ཏེ་གི་ཏེ་དེ་གི་ཏེ་བདེ་གསལ་མི་རྟོག་པའི་གི་ཉམས་འདི་ཚུ་བྱུང་། ཏེ་སེམས་ཉིད་ཀྱི་གནས་ལུགས་ངོ་འཕྲོད་དེ་འོང་མས། ད་ཨ་ནི་འོངམ་ལས་བརྟེན་ཏེ་ཇི་ལྟ་བའི་གི་ཕྱོགས་ལུ་ལྟ་བའི་གི་ཕྱོགས་ལུ་ཏེ་ང་བཅས་ར་འཁྲུལ་ཞིག་རིན་པོ་ཆེ་ནམ་མཁའི་རྣལ་འབྱོར་བཀའ་དྲིན་ཆེ་ཟེར་ཏེ་གསུང་དགོ་མི་འདི་ཨ་ནི་མས། ད་ཨ་ནི་གི་སྐབས་ལུ་དེ་ལས་ཏེ་ད་འཁྲུལ་ཞིག་རིན་པོ་ཆེ་ནམ་མཁའི་རྣལ་འབྱོར་གྱིས་ཏེ་ད་ཀུན་མཁྱེན་རིན་པོ་ཆེ་ལུ་གསུང་ནི་འདུག་པ་ཏེ་སྨོ། ད་ནཱ་ཀུན་མཁྱེན་རིན་པོ་ཆེ་ནཱ་ད་རྣམ་ཐར་ག་ཡང་ཕར་ཚུར་འབད་དགོ་ལས་ད་ཨ་ཙི་ཨ་རུ་རུ་འགྱོ་དོ་མས། ད་ཁྱེད་ཉན་མི་ཚུ་དགོ་ཡ་ན་དོ་འོང་། ག་ཏེ་སླབ་ར་སླབ་ཨིན་ན་ནང་ཐོན་ནི་མིན་ནུག་མནོ་སྟེ་གི། ད་ཏེ་ང་བཅས་ར་ཀུན་མཁྱེན་གྱི་ནང་མདོར་བསྡུས་ཅིག་གིས་མིན་ནུག་པ་ཏེ་ད་སྨོ་ཤིག། ཏེ་ད་ཨ་ནི་འབདཝ་ད་ཡན་ལག་ག་ཅི་ལོ་ཆུང་ངུ་ནས་གཞུང་ཆོས་མང་པོ་བཟུང་ཟེར་ཨིན་མས། དེ་ལས་ཡབ་ལ་གསན་པ་མཐར་ཕྱིན་མཛད་དེ་དགུང་ལོ་8་པ་ལུ་གདན་ས་ལུ་བཏོན། ཚོགས་ལུ་བརྟག་གཉིས་བཤད་ཟེར། དེ་ལས་ཡབ་གཤེགས་ཏེ་གི་སྦེ་ཏེ་འཁྲུལ་ཞིག་ནམ་མཁའི་རྣལ་འབྱོར་སྤྱན་དྲངས། ད་འཁྲུལ་ཞིག་ནམ་མཁའི་རྣལ་འབྱོར་ཟེར་མི་འདི་ཁོང་གྲུབ་ཆེན་དཀོན་མཆོག་བསམ་གྲུབ་དང་མཁས་གྲུབ་ལས་རིམ་པ་གཉིས་ཀྱི་སློབ་མ་ཨིན་ཟེར་མས། མཉམ་མེད་མཁྱེན་བརྩེ་རྟོགས་ལྡན་ལས་མར་བརྒྱུད་པའི། མཉམ་མེད་མཁྱེན་བརྩེ་རྟོགས་ལྡན་འདི་མར་ཤུལ་ལུ་ཨིན་མས་ཟེར་ཞུ་ཡི་ང་ད་བ། དེ་ལས་ད་ཨ་ནི་ཁོང་གི་ཞལ་སློབ་ནས། དེ་ལས་ད་ཁོང་གི་ཞལ་ནས་ཟེར་འཁྲུལ་ཞིག་ནམ་མཁའི་རྣལ་འབྱོར་གྱིས་ད་རྒྱལ་དབང་རྗེ་ལུ་གདམས་ངག་གཙོ་བོ་འདི་ག་ཅི་གསུངས་ནུག་ཟེར་བ་ཅིན། ཏེ་ད་འཁྲུལ་ཞིག་ནམ་མཁའི་རྣལ་འབྱོར་གྱིས་རྒྱལ་དབང་རྗེ་ལུ་ཁྱོད་ཁོང་གི་ཞལ་ནས་ཁྱོད་བརྒྱུད་པ་འདིའི་གདུང་རྒྱུད་མ་ཆོད་པ་ཅིན་སྒྲུབ་པའི་གཙོ་བོ་བླ་མ་སྒྲུབ་པ་ལ་གྱིས། མཆོད་པའི་གཙོ་བོ་བླ་མ་མཆོད་པ་ལ་གྱིས། ཉམས་ལེན་གྱི་གཙོ་བོ་གསོལ་བ་འདེབས་པ་ལ་གྱིས་གསུངས་པ་བཞིན་དུ་མཛདཔ་ལས་བརྟེན་ཏེ་གི་སྦེ། དེ་ལས་ཕྱག་རྒྱ་ཆེན་པོ་གི་ཁྲིད་བསྐྱངས་ཏེ་གི་སྦེ་གནས་ལུགས་ཀྱི་རྟོགས་པ་ཤར། རྒྱུ་མཚན་དེ་ལས་བརྟེན་ཏེ་གི་སྦེ་ཏེ་ཇི་ལྟ་བའི་ཕྱོགས་ལུ་འཁྲུལ་ཞིག་ནམ་མཁའི་རྣལ་འབྱོར་འཁྲུལ་ཞིག་རིན་པོ་ཆེ་ནམ་མཁའི་རྣལ་འབྱོར་སྐུ་དྲིན་ཆེ་ཟེར་གསུངས་མི་འདི་ད་ཨ་ནི་ཟེར་མི་ཨིན་མས། ད་ཨ་ནི་སྦེ་བཞག། ད་དེ་ལས་ད་ཨ་ནི་གི་སྐབས་འདི་ལུ་ཏེ་ད་ཕར་གཞུང་སྤྲེའུ་ཞིང་ཟེར་མི་འདི་རྔོག་རབས་རིན་ཆེན་བདུན་བརྒྱུད་ཀྱི་ཏེ་གདན་ས་སྨོ་ཨིན་མས། ཏེ་དེ་ཡར་གུ་ལས་མར་རྔོག་གི་སྐབས་འདི་ལུ་བཤད་ཅི་པ་ཨིན་མས། ད་ཨ་ནཱ་ལུ་བྱོན་ཏེ་གི་སྦེ་ཏེ་རྔོག་རབས་རིན་ཆེན་བདུན་བརྒྱུད་ཀྱི་མཐའ་མ་ཏེ་ད་རིན་པོ་ཆེ་བྱང་ཆུབ་དཔལ་བ་ཟེར་མི་འདི་མས། ད་ང་བཅས་ར་ལྷ་མི་གི་དུད་སོལ་ལྷ་མི་བརྒྱུད་པ་ནང་ལུ་ཡང་ཨ་ནི་ཡོད་སྨོ། ད་བྱང་ཆུབ་དཔལ་བ་ལས་ཏེ་རྒྱལ་བའི་དབང་པོ་ཀུན་དགའ་དཔལ་འབྱོར་ལུ་ཐོན་འོང་མས། ད་ཨ་ནི་འབདཝ་ད་ལུ་ཏེ་དཔལ་ལྡན་དུད་སོལ་ལྷ་མི་གི་དེམ་ཏེ་ཨ་ནི་ཚུན་ཚོད་ང་བཅས་ཀྱི་འབྲུག་པ་བཀའ་བརྒྱུད་ནང་ལུ་ཏེ་བྱ་རུང་མ་བསྟན་སྲུང་གི་སྐོར་ཟེརཝ་ད་ལུ་ཡང་ཏེ་ཡེ་ཤེས་མགོན་པོ་གི་ཆོས་སྐོར་མ་གཏོགས་ཅིག་དཔལ་ལྡན་དུད་སོལ་ལྷ་མོ་གི་འདི་ཡོད་པའི་གི་ལོ་རྒྱུས་ཅིག་མིན་ནུག། ང་བལྟ་བ་ཅིན་ཨ་ནི་རྒྱལ་དབང་རྗེ་ལས་ད་ཨ་ནི་རྔོག་རབས་རིན་ཆེན་བདུན་བརྒྱུད་ཀྱི་མཐའ་མ་ཏེ་རྫོགས་ཏེ་གི་སྦེ་རྔོག་རབས་རིན་ཆེན་བདུན་བརྒྱུད་ཀྱི་མཐའ་མ་ཏེ་ད་བྱང་ཆུབ་དཔལ་བ་ཟེར་མི་འདི་ཏེ་ཡུདཔ་ཅིག་ཧ་ལམ་དགུང་ལོ་100་ལང་མ་ལང་ཅིག་ཏེ་བཞེས་ཆི་འོང་མས། ད་ཨ་ནི་མཁས་པ་དང་ཏེ་མཇལ་ཏེ་གི་སྦེ་ཏེ་རིན་པོ་ཆེ་གིས་བྱང་ཆུབ་དཔལ་བ་ག་དེ་གསུངམ་སྨོ་ཟེར་བ་ཅིན་ཝའི་ད་ཁྱོད་ད་རིས་ནཱ་བྱོན་ཏེ་གི་སྦེ་ཏེ་ལེགས་ཤོམ་བཏང་ཡི་ཟེར། ང་གིས་ཁྱོད་ད་ཚུན་ཚོད་ཀྱི་ནང་འཁོད་ལུ་ད་ཁྱོད་བྱོན་ནི་མེད་པར་སྒུག་སྡོད་སྡོདཔ་ཨིན་ཟེར་ཨིན་མས། ད་ཁྱོད་བདག་པོ་གི་ལག་ཏུ་སྤྲོད་ནི་ཨིན་ཟེར་གསུངས་ཏེ་གི་སྦེ་དེ་ལས་རྔོག་ལུགས་ཀྱི་དཀྱིལ་འཁོར་བདུན་གྱི་དབང་བཀའ་བརྒྱུད་ཏེ་དེ་བཟུམ་སྦེ་ཆ་མཉམ་བཤད་གནང་། ད་ཨ་ནཱ་ལས་སྦེ་ཡར་འབྲུག་ལུ་ཕེབས། ད་ཨ་ནི་ལོག་འབྲུག་ལུ་བྱོན་རནམ་ད་ལུ་ཏེ་འབྲུག་ལུ་ཟེརཝ་ད་ནཱ་ལུ་མེན་མེན་མེན་ཡར་འབྲུག་སེ་བ་བྱང་ཆུབ་གླིང་ལུ་མས། ཏེ་ཡར་བྱོན་རནམ་ད་ལུ་ཏེ་རིན་པོ་ཆེ་བྱང་ཆུབ་དཔལ་བ་གིས་ཏེ་རྒྱལ་དབང་རྗེ་ལུ་ག་དེ་སྦེ་ཏེ་གསུངམ་སྨོ་ཟེར་བ་ཅིན་ད་ང་གནམ་མེད་ས་མེད་ཡུན་རིང་མི་སྡོད་འོང་ཟེར། མི་སྡོད་ཟེར། ཏེ་ད་ང་ག་དེམ་ཅིག་སྦེ་ད་ང་ཏེ་ད་སྐུ་མྱ་ངན་ལས་འདས་ད་པ་ཅིན་ཏེ་ངེ་གི་དགོངས་རྫོགས་ཀྱི་ཏེ་ད་ཚོགས་འགོཔ་ ད་ང་བཅས་འབད་བ་ཅིན་དབང་བསྐུར་མཛད་མི་འདི་ཏེ་ཁྱོད་བྱོན་དགོ་ཟེར། བསྔོ་བ་མཛད་པར་ཁྱོད་ར་བྱོན་དགོ་ཟེར། ད་ཨ་ནི་སྦེ་ཏེ་ཞུ་སྦེ་སྦེ་ད་ཨ་ནི་གི་སྐབས་དེ་ལུ་དེ་ལས་རྒྱལ་དབང་རྗེ་ཡར་ལས་ཏེ་རྔོག་རབས་རིན་ཆེན་བདུན་བརྒྱུད་ཀྱི་ད་བཤད་བཀའ་དབང་ལུང་མན་ངག་ཁྲིད་ད་ཆོས་སྐྱོང་དུད་སོལ་ལྷ་མོ་དང་བཅས་པའི་གི་བཀའ་བབས་འདི་ཏེ་རྒྱལ་དབང་རྗེ་ལུ་གནང་ནུག་པ་ལགས། ད་ཨ་ནི་སྦེ་སྦེ་སྦེ་དེ་ལས་ད་ཨ་ནི་དེ་ལས་ཟླཝ་གཅིག་དེ་ཅིག་གི་རྒྱབ་ལས་ཏེ་རིན་པོ་ཆེ་བྱང་ཆུབ་དཔལ་བ་ཟེར་མི་འདི་ཏེ་དགོངས་པ་རྫོགས། ད་ཨ་ནི་དགོངས་རྫོགས་ལུ་ཏེ་རོགས་རིན་པོ་ཆེ་ཁོ་རའི་གི་ཞལ་ཆེམས་ལྟར་དུ་སྦེ་ཏེ་སློབ་མ་དང་སྦྱིན་བདག་འདི་ཚུ་གིས་ཏེ་ད་རྒྱལ་དབང་རྗེ་གདན་འདྲེན་ཞུ་སྟེ་གི་སྦེ་ཏེ་ཡར་ཏི་ཤིང་ཟེར་མི་ནང་ལུ་ཏེ་རྔོག་རབས་ཀྱི་གདན་ས་ཨིན་མས་ལགས། ད་ཨ་ནཱ་ལུ་བྱོན། ད་ཨ་ནཱ་ལུ་དེ་ལས་ཏེ་ཡར་ཚོགས་འགོ་སྦེ་ཏེ་ཁོང་བཞུགས། ཏེ་དེ་ལས་ཨ་ནཱ་ལུ་བཞུགས་པའི་སྐབས་ལུ་ཏེ་རྔོག་པའི་གི་གཏམ་གཞུང་ཟེར་མི་ཨ་ནི་ཕྱག་དཔེ་ཡོད་དོ་མས། ཨ་ནི་འདི་ཚུ་གཟིགས། དེ་ལས་ཏེ་རྒྱལ་དབང་རྗེ་ཟེར་མི་འདི་ཚུ་ཏེ་མཁས་པ་ཆེན་པོ་སྦེ་ཨ་ཙི་ཚར་གཅིག་གཟིགསཔ་ཅིག་ཁྱད་མེད་པ་ཏེ། ཏེ་རྔོག་པའི་གཏམ་གཞུང་གི་ཡིག་ཆ་འདི་ཚུ་གཟིགས། ད་ཨ་ནི་ལྟར་དུ་སྦེ་ཁོང་ཏེ་དེ་ནང་ལུ་ཡོད་མི་སློབ་མ་དང་སྦྱིན་བདག་འདི་ཚུ་ལུ་ཏེ་རྔོག་ལུགས་ཀྱི་གཏམ་འདི་ཚུ་གསུངམ་ད་ལུ་ཆ་མཉམ་དད་པ་སྐྱེས། ཡེ་ཤེས་རྙེད་དེ་གི་ད་ཨ་ནི་སྦེ་བྱུང་ཡི་ཟེར་མས། ད་ཨ་ནི་སྐབས་ལུ་ཏེ་ང་བཅས་ར་ཏེ་རྔོག་རབས་རིན་ཆེན་བདུན་གྱི་བརྒྱུད་པའི་གི་དབང་བུམ་ཡོད་དོ་མས། ད་ཨ་ནི་གི་དངུལ་གྱི་བུམ་པ་འདི་དེ་ལས་ཏེ་རྗེ་རིན་པོ་ཆེ་བྱང་ཆུབ་དཔལ་བ་གིས་ཏེ་འབྲུག་པ་རིན་པོ་ཆེ་ལུ་ཕུལ་ཡི་ཟེར། ཏེ་ད་ཁོ་རའི་གི་ཞལ་ཆེམས་ལྟར་དུ་སྦེ་བུམ་པ་འདི་ཏེ་ད་རྗེ་རྒྱལ་དབང་འབྲུག་པ་ལུ་ཕུལ་ཟེར་གསུངས་དོ་བཟུམ་སྦེ་ཞལ་ཆེམས་ལྟར་དུ་སྦེ་ཏེ་ད་རྒྱལ་དབང་རྗེ་ལུ་ཕུལ་ཡི་ཟེར་མས་ལགས། ཏེ་ད་འབུལ་བ་ཨ་ནི་གིས་གཙོ་བོ་བྱས་པའི་གི་ཏེ་འབུལ་བ་བསམ་གྱིས་མི་ཁྱབ་པ་ད་ཨ་ནི་སྦེ་ཕུལ། དེ་ལས་སྦེ་ཏེ་ད་ཆུ་བོ་རི་དང་ཁ་རག་གི་རི་ཁྲོད་འདི་ཚུ་ནང་ལུ་བཞུགས་ཅི་ཟེར། ད་ཆུ་བོ་རི་ཟེར་ལྕགས་ཟམ་ཆུ་བོ་རི་གྲུབ་ཐོབ་ཐང་སྟོང་རྒྱལ་པོའི་གི་གདན་ས། ད་དབུས་ཀྱི་ཁ་ཐུག་ལུ་གཙང་གི་ཁ་ཐུག་འབད་བ་ཅིན་གཅུང་རི་བོ་ཆེ་ཟེར། ད་དབུས་ཀྱི་ཁ་ཐུག་གི་ལྕགས་ཟམ་རི་བོ་ཆེ་འདི་ད་ཧ་ལམ་ཏེ་གནམ་མེད་ས་མེད་ཅིག་ར་ཏེ་མེདཔ་བཟུམ་ཅིག་འདུག། ད་ཉམས་སོང་བཟུམ་ཅིག། ད་གཙང་གི་ཁ་ཐུག་གི་གཅུང་རི་བོ་ཆེ་འདི་ད་ལྟོ་ཡང་ཏེ་ད་མ་ཉམས་པར་འདུག་པ་ལགས། ཏེ་དེ་འབདཝ་ད་ལུ་ང་བཅས་ནཱ་ལས་གནས་སྐོར་འགྱོ་མི་ཚུ་གིས་ཏེ་དེ་ནང་ལུ་མི་ལྷོད་པར་རོགས་ཕར་གཞིས་ཀ་རྩེ་ལས་སྦེ་འབད་ཞིནམ་ལས་ཏེ་འཕྲང་འདི་ལྷ་ས་བལྟ་སྟེ་འཁྱིད་འགྱོ་དོ་མས་གཙང་ལུ། ད་ཨ་ནི་གྲུབ་ཐོབ་རིན་པོ་ཆེ་གི་གདན་ས་གཅུང་རི་བོ་ཆེ་འདི་གནམ་མེད་ས་མེད་ཏེ་བྱིན་རླབས་མཇལ་བ་ཙམ་ཅིག་གིས་ཏེ་ངན་སོང་ལས་གྲོལ་ཚུགས་པའི་གི་ད་རྒྱ་གར་གྱི་གྲུབ་ཐོབ་རིན་པོ་ཆེ་མར་ཏེ་རྒྱ་གར་ཟངས་གླིང་ཟེར་མི་ནང་ལུ་ཏེ་བྱོན་མི་གི་སྐབས་ལུ་ཨ་ནཱ་རྣལ་འབྱོར་གྱི་དབང་ཕྱུག་ཏེ་གྲུབ་ཐོབ་ཤ་བ་རི་དང་ཀུ་ཀུ་རི་པ་གི་ཞལ་མཇལ། ཕྱག་རྒྱ་ཆེན་པོའི་གི་རྟོགས་པ་ཡང་ན་མངོན་དུ་གྱུར། ཨ་ནི་གི་སྐབས་ལུ་དེ་ལས་ཏེ་ང་བཅས་ར་ཨ་ནི་མཆོད་རྟེན་བཀྲ་ཤིས་སྒོ་མང་ཟེར་མི་འདི་ཏེ་ཟངས་གླིང་ནང་ལུ་མཇལཝ་ད་ལུ་ཏེ་ད་རྒྱུད་སྡེ་བཞིའི་ལྷ་ཚོགས་བསམ་གྱིས་མི་ཁྱབ་པ་ཨ་ནི་ཏེ་བཀྲ་ཤིས་སྒོ་མང་དེ་གི་ནང་དུ་བཞུགས། ཏེ་ལྷ་དེ་དག་ཐམས་ཅད་ཀྱི་སྐུ་ལས་འོད་ཟེར་འཕྲོས། གྲུབ་ཐོབ་རིན་པོ་ཆེ་གི་སྐུ་ལུ་ཕོག། ཏེ་སྐུ་གསུང་ཐུགས་ཀྱི་བྱིན་རླབས་ཐུགས་ཡེ་ཤེས་རྡོ་རྗེ་གཉིས་སུ་མེད་པ་ད་བྱིན་རླབས་འདི་ཚུ་ཞུགས་ཏེ་གི་སྦེ་ཏེ་ལོག་དཔལ་ཤ་བ་རི་གི་ཆོས་ཏེ་གངས་ཅན་བོད་ལུ་ཏེ་མཆོད་རྟེན་བཀྲ་ཤིས་སྒོ་མང་ཨ་ནི་བཟུམ་ཅིག་བཞེངས་སོངམ་འདྲཝ་ཅིག་འབད་བ་ཅིན་ཨ་ནི་མཆོད་རྟེན་གྱི་དང་འབྲེལ་བ་ཐོགས་རེ་ཐོགས་ཚད་མཇལ་རེ་མཇལ་ཚད་དེ་ལས་དེ་དང་ཏེ་དེ་ནང་ལུ་འབྲེལ་བ་ཐོགས་རེ་ཐོགས་ཚད་ཅིག་འདི་ཏེ་ཕྱི་མ་ངན་སོང་གི་སྡུག་བསྔལ་ཟེར་མི་འདི་སྣང་བ་ར་ཉིན་མོ་དགོ་པ། ཏེ་ང་བཅས་བདེ་བ་ཅན་གྱི་ཞིང་ཁམས་ནང་ལུ་སྐྱེ་བ་ལུ་ཐེ་ཚོམ་མེད་ཟེར་ཏེ་གྲུབ་པའི་དབང་ཕྱུག་དཔལ་ཤ་བ་རི་པ་གིས་ལུང་བསྟན། ད་ཨ་ནི་ལུང་བསྟན་པ་ལྟར་དུ་སྦེ་ཏེ་ལོག་གྲུབ་ཐོབ་རིན་པོ་ཆེ་ཡར་བོད་ལུ་ཏེ་གཅུང་རི་བོ་ཆེ་ཟེར་མི་འདི་ད་གཞིས་ཀ་རྩེ་ལས་འབད་བ་ཅིན་ག་རི་ནང་ལུ་དྲོ་པ་ཕར་འགྱོ་ཕྱི་རུ་ཚུར་ལྷོདཔ་ཅིག་ར་མེན་ཟེར་མས་པ་ལགས། ལམ་ཐག་ཨ་ཙི་རིངམོ་ཡོད་དོ་མས། ད་ཨ་ནི་འབད་ནི་འདི་གིས་ཏེ་ད་དེ་ནང་ལུ་མཇལ་བར་འགྱོ་མི་མིན་ནུག། ཏེ་ཡོངས་གྲགས་མིན་ནུག་པ། ད་དེ་ཚུ་སྨོ་ཤིག། ད་ང་བཅས་ནཱ་ལས་གནས་མཇལ་མི་ཚུ་ཡང་ཏེ་ད་གནས་སྐོར་ད་རུང་ཕར་དུས་ཚོད་དང་འཁྲིལ་བའི་སྒང་ལས་ཏེ་ད་ལ་ལུ་ཅིག་བཱས་ནང་སྦེ་འགྱོ་མི་ཚུ་ཏེ་མར་ནེ་པ་ལི་དང་ད་བོད་ཀྱི་ས་མཚམས་ཏ་ཏོ་པ་ནི་ཟེར་ད་ཨ་ནཱ་ལས་ཡར་སྦེ་འགྱོ་ཞིནམ་ལས་ཡར་ཏེ་ཕྲང་ཕྲང་ཡར་སྐྱིད་རོང་ཟེར། ཏེ་སྐྱིད་རོང་ཇོ་བོ་རིན་པོ་ཆེ་འཕགས་པ་སྤྱན་རས་གཟིགས་སྐུ་དངོས་དང་ཁྱད་པར་མེད་ཟེར། ད་ལྟོ་ཨ་ནི་སྐྱིད་རོང་གི་ཇོ་བོ་འདི་ཏེ་རྡ་རམ་ས་ལུ་ཡོད། ཡར་ལས་མར་བོད་ཏེ་ད་བོད་ལུ་ཏེ་ད་རྒྱ་མི་གིས་དབང་བསྒྱུར་བའི་སྐབས་ལུ་ཏེ་ཡར་སྐྱིད་རོང་གི་ཏེ་ཁོང་ར་མི་འདི་ཚུ་གིས་དེ་ལས་ཏེ་ཁ་སླབ། ད་ཇོ་བོ་འདི་ནཱ་བཞག་པ་ཅིན་ཏེ་རྒྱ་དམར་ཀླ་ཀློ་གི་ལག་པར་ཚུད་ནི་ཨིན་པས་ཟེར། ཏེ་ག་དེ་སྦེ་ཨིན་ལོ་ཟེར་ཏེ་ཁོང་ར་གིས་རུང་ཡར་གྱི་མི་འདི་ཚུ་ཆ་མཉམ་ཁ་སྡོམ་ཐབས་ཤེས་འབད་ཏེ་ཡར་ལས་གདན་འདྲེན་ཞུ་སྟེ་གི་སྦེ་རྒྱ་མི་གིས་ཧ་མ་གོ་སྦེ་ཏེ་ཨ་ནི་སྦེ་གསང་སྟབས་སུ་གདན་འདྲེན་ཞུ་སྟེ་མར་རྡ་རམ་ས་བསྐྱལ། ཏེ་རྡ་རམ་ས་ད་ལྟོ་རྒྱལ་བ་རིན་པོ་ཆེ་གི་གཟིམ་ཅུང་ནང་ཡོདཔ་ཨིན་ན་མ་ཤེས། ཟླཝ་དང་པའི་གི་གཟིམ་ཅུང་ནང་ར་ཨིན་དོ་མས་ང་བལྟ་བ་ཅིན། ཟླཝ་དང་པའི་ནང་ལུ་མཇལ་ཁ་ཚར་རེ་གནང་མ་པ་ཕར་གཟིམ་ཅུང་ལས་ཚུར་ཞུ་སྟེ་གི་སྦེ་ཏེ་མ་པ་འཕགས་པ་ཇོ་བོ་ཝ་ཏི་བཟང་པོ་ཟེར་སླབ་པའི་སྤྱན་རས་གཟིགས་ཨིན། ད་ཨ་ནི་འདི་ཚུ་ཡང་ཏེ་གྲུབ་ཐོབ་རིན་པོ་ཆེ་ཧེ་མ་ཏེ་ཁོ་ར་ཨ་ནི་གི་ཞལ་མཇལ་ཨ་ནི་གི་སྐུ་མདུན་ལུ་སྨོན་ལམ་བཏབ། བྱང་ཆུབ་སེམས་ཀྱི་སྡོམ་པ་འདི་ཚུ་ཡང་ཨ་ནཱ་ལས་ལེན་པའི་སྐབས་སུ་ལུ་ཏེ་སྐྱེ་བ་འབུམ་ལས་ཏེ་ཁྱོད་ཀྱིས་ཏེ་སེམས་ཅན་གྱི་འགྲོ་དོན་འབད་ཡི་གི་ད་ལུང་བསྟན། ཏེ་རིགས་ཀྱི་བུ་ཁྱོད་འདི་ནས་སངས་མ་རྒྱས་ཀྱི་བར་དུ་ལུ་རིགས་ཀྱི་བདག་པོ་ང་ཨིན་ཟེར། འགྲོ་བ་སེམས་ཅན་ཐམས་ཅད་ཀྱི་དོན་གྱིས་ཤིག་ཟེར། ལྷག་པར་དུ་ཏེ་ད་བོད་མུན་པའི་གླིང་འདི་གིས་གཙོས་པའི་གི་ཀླ་ཀློ་གི་ཡུལ་དེ་དག་ཐམས་ཅད་ཁྱོད་ཀྱིས་འདུལ་ཤེས་ནི་ཨིན་ཟེར་ལུང་བསྟན་ནི་འདུག་པ། ད་སྡོད་སྨ་རེ། ད་ཨ་ནི་ད་ ད་གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོའི་རྣམ་ཐར་ནང་འདི་ཚུ་ནང་སྨོ་ཤིག། གང་ལྟར་ཡང་ད་མ་པ་རྟེན་འབྲེལ་ཅིག་འོང་ནི་མས། གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་འདི་ཏེ་རྒྱལ་དབང་རྗེ་གི་སློབ་མ་ཡང་ཨིན་ལགས། ད་ཨ་ནི་སྦེ་འབད་འབདཝ་ད་ལུ་ད་གང་ལྟར་ཡང་དེ་ལས་ཆུ་བོ་རི་དང་ཁ་ར་གི་རི་ཁྲོད་འདི་ཚུ་ནང་ལུ་ད་ཁ་ར་སྒོམ་ཆུང་ཟེར། ད་ཁ་ར་སྒོམ་ཆུང་ཟེར་མི་འདི་ང་བཅས་ར་རྗེ་ཁ་ར་སྒོམ་ཆུང་ཟེར་མི་འདི་གནམ་མེད་ས་མེད་ཀྱི་ད་གཙོ་བོ་ཁོ་རྫོགས་ཆེན་གྱི་རྣལ་འབྱོར་པ་ཨིན་པས་ལགས། རྫོགས་ཆེན་གྱི་བརྒྱུད་པ་ནང་འདུག། རྫོགས་པ་ཆེན་པོ་ཉམས་སུ་ལེན་ཏེ་གི་སྦེ་ཏེ་ད་ཆོས་ཉིད་ཟད་སར་འཁྱོལ་ཏེ་གི་སྦེ་འགྱོ་བའི་གང་ཟག་ཅིག་ཨིན་ཟེར། ད་ཨ་ནི་སྦེ་འདུག། གང་ལྟར་ཡང་ད་ཨ་ནི་ཁ་ར་གི་རི་ཁྲོད་ཟེར་མི་འདི་ཨ་ནཱ་ཨིན་འོང་ལགས། ད་ཨ་ནི་འདི་ཚུ་ནང་ལུ་བཞུགས་པའི་གི་སྐབས་ལུ་དེ་ལས་ཏེ་ཁ་ར་གྲུབ་ཆེན་བསོད་ནམས་རྒྱལ་པོ་དེ་ལས་སྤྱན་སྔ་བསོད་ནམས་རྒྱལ་མཚན་ཟེར་མི་ལས་བརྒྱུད་པའི་གི་དེ་ལས་ད་རྒྱལ་དབང་རྗེ་གི་ད་བཀའ་ཆོས་གསན་ས་འདི་མས་ལགས། ཏེ་དེ་ལས་བརྒྱུད་པའི་གི་ཚེ་སྒྲུབ་དེ་བཟུམ་སྦེ་རྡོ་རྗེ་གསུམ་གྱི་བསྙེན་སྒྲུབ་ཕྲེང་སྐོར་དེ་བཟུམ་སྦེ་ད་ཨ་ནི་ཚུ་གསན་ཡི། དེ་ལས་དགུང་ལོ་26ལུ་ཏེ་ད་ཚུར་ར་ལུང་ལུ་ཕེབས་ཏེ་གི་སྦེ་ཏེ་སྐུ་མཚམས་ལུ་བཞུགས། དེ་ལས་སྦེ་ཏེ་སྐུ་མཚམས་ལུ་བཞུགས་པའི་གི་སྐབས་ལུ་ཏེ་སྐུ་མཚམས་གྲོལ་ཏེ་གི་སྦེ་ཕར་སྙེ་ཐང་བདེ་བ་ཅན་ཟེར་མི་འདི་གི་ལུ་བཞུགས་པའི་གི་ད་སློབ་དཔོན་མཁས་པ་ཅིག་ཡོད་དོ་མས། ལྡེ་རི་པ་ཟེར་མི་ཅིག། ཨ་ནི་ཚུ་སྤྱན་དྲངས་ཏེ་གི་སྦེ་ཏེ་ཁོང་ལས་ཏེ་གཞུང་ལུ་ཕར་ཕྱིན་ཚད་མ་འདུལ་བ་མཛོད་འདི་ཚུ་ཡང་ཏེ་ལེགས་ཤོམ་སྦེ་གསན། དེ་ལས་དགུང་ལོ་27ལུ་ཏེ་ང་བཅས་ར་ལྷོ་བྲག་གི་ཁ་ཐུག་ལུ་བྱོན། དེ་ལས་ཏེ་ལྷོ་བྲག་ལུ་ཏེ་ལྷོ་བྲག་ཟེར་མི་འདི་ང་བཅས་རྫོང་སྡེ་གཅིག་གི་མིང་མས་པ་སྨོ། དཔེ་བཞག་པ་ཅིན་ང་བཅས་ར་ད་སྤ་རོ་ཟེར་སླབ་པ་ཅིན་ཏེ་རྫོང་ཁག་གཅིག་གི་མིང་སྨོ། ཏེ་སྤ་རོ་གི་ནང་གསེས་ལུ་ཏེ་ག་དེ་སྦེ་ཡོད་སྨོ་ཤིག། ཏེ་ཡར་བཙན་ཏོ་དོལ་པོ་མར་ལས་མར་ཏེ་ད་དབུས་ད་ཐང་ཁུག་ཝང་ཐང་ཀ་དེ་ལས་མར་ཤར་པ་མར་ལས་མར་སྨད་ལས་མར་རྡོ་ཁ་ཟེར་འགྱོ་དགོ་པ་ཏེ། ཨ་ནི་བཟུམ་སྦེ་ཏེ་ང་བཅས་ར་ལྷོ་བྲག་ཟེར་མི་འདི་ཏེ་རྫོང་སྡེ་གཅིག་གི་མིང་འབག། དེ་གི་ནང་གསེས་ལུ་ཏེ་ད་བོད་ཀྱི་འདི་ས་ཆ་འདི་ཏེ་ང་བཅས་འབྲུག་དང་ཕྱད་འདི་གནམ་མེད་ས་མེད་སྦོམ་མས་པ་ཏེ་ཨིན་མས། ད་གང་ལྟར་ཡང་ཏེ་ལྷོ་བྲག་གི་ཁ་ཐུག་ལུ་ཏེ་བྱོན། ཏེ་དགུང་ལོ་26བཞེས་པའི་སྐབས་ལུ་མས། དེ་ལས་ལྷོ་བྲག་གི་ཁ་ཐུག་དགུང་ལོ་27ལུ་མས། ད་དགུང་ལོ་26ལུ་འདི་ཏེ་ད་ར་ལུང་ལུ་བྱོན། ད་ཕྱག་དཔེ་ཕར་ལས་ཚུར་སློབ་དཔོན་ཏེ་ལྡེ་རི་པ་ཟེར་མི་འདི་སྤྱན་དྲངས། དེ་ལས་ཏེ་ཕར་ཕྱིན་ཚད་མ་འདུལ་བ་མཛོད་འདི་ཚུ་གསན་སྦྱོང་མཛད་དེ་གི་མས། དེ་ལས་དགུང་ལོ་27ལུ་ལྷོ་བྲག་ལུ་བྱོན་ཏེ་གི་སྦེ་ཏེ་ལྷོ་བྲག་མཁར་ཆུ་དེ་ལས་གྲོ་བོ་ལུང་གི་དགོན་པ་སྒྲ་བསྒྱུར་མར་པའི་གི་གནས་ད་ཨ་ནི་འདི་ཚུ་ནང་ལུ་ཕེབས། ད་ཨ་ནཱ་ལུ་ཏེ་བཞུགས་པའི་གི་སྐབས་འདི་ལུ་ཏེ་ད་ང་བལྟ་བ་ཅིན་ཏེ་ད་སྒྲ་བསྒྱུར་མར་པ་ལོ་ཙཱ་ཡང་ཞལ་མཇལ། ཏེ་སྒྲ་བསྒྱུར་མར་པ་ལོ་ཙཱ་ཞལ་མཇལ་ཏེ་གི་ཨ་ནི་གི་སྐབས་ལུ་ད་སྒྲ་བསྒྱུར་མར་པ་ལོ་ཙཱ་གིས་བསྟོད་པ་ཏེ་ད་ཨ་ནཱ་མཛད་མཛདཔ་ཨིན་ཟེར་མས་པ་ཨིན་མས། རྗེ་མར་པ་ལོ་ཙཱ་གིས་བསྟོད་པ་དེ་ལས་ཏེ་རྒྱལ་དབང་རྗེ་གིས་མཛད་མི་འདི། གང་སྐུ་དབང་པོ་གཞུ་ལྟར་ཟུང་འཇུག་བདེ་ཆེན་སྒྱུ་མའི་གར་གྱིས་རྣམ་པར་རོལ། གང་གསུང་སྨྲ་བསམ་བརྗོད་པའི་ཡུལ་ལས་འདས་ཀྱང་ཡན་ལག་དྲུག་ཅུའི་རང་བཞིན་ཅན། གང་ཐུགས་སྤྲོས་པའི་མཚན་མ་ཀུན་ལས་གྲོལ་ཡང་ཤེས་བྱ་ཀུན་ལ་མངའ་དབང་མཛད། རྣལ་འབྱོར་དབང་ཕྱུག་ས་གསུམ་འགྲོ་བ་ཀུན་གྱི་དཔལ་ལ་བདག་ནི་ཕྱག་འཚལ་ལོ་ཟེར། ད་ཨ་ནི་ད་ག་ཅི་ལོ་ཨ་ནི་འདི་ཚུ་ད་ཨ་ནི་བསྟོད་པ་འདི་གནམ་མེད་ས་མེད་རྒྱས་པ་ཡོད་ལགས། བསྟོད་པ་ཕར་རྒྱས་ཤིང་རྒྱས་པས། ཏེ་ད་ང་བཅས་ར་དང་སྤྱིར་བཏང་གི་ད་རེས་ནངས་པ་དེ་ལས་བྱམས་ཆོས་བཏང་མི་གི་སྐབས་ལུ་འབད་བ་ཅིན་དེ་ལས་ཏེ་རང་གཞན་གྲུབ་མཐའ་རྒྱ་མཚོའི་ཕ་རོལ་སོན། ལེགས་སྦྱར་བརྡ་སྤྲོད་གཞུང་ལུགས་རྒྱ་མཚོ་སོགས། གནས་ལྔ་རིག་པ་མཚུངས་མེད་ཆོས་ཀྱི་རྗེ། མཁས་པའི་མཆོག་གྱུར་ལོ་ཙཱ་བ་ལ་འདུད་ཟེར་བསྟོད་པ་ནང་ཨ་ནི་སྦེ་འདུག་པ། ད་ཨ་ནི་ཚུ་ང་བཅས་ར་ནཱ་བྱམས་ཆོས་ནང་ལུ་འབདཝ་ད་ལུ་ཏེ་ད་མར་པ་ལོ་ཙཱའི་ཞལ་དུ་མཆོད་པ་འབུལ་ཟེར། ཏེ་རྒྱལ་དབང་རྗེ་གིས་དེ་ལས་ཏེ་ག་ཅི་ལོ་བསྟོད་པ་འདི་གནམ་མེད་ས་མེད་ཏེ་རྒྱས་ཤིང་རྒྱས་པ་སྦེ་བརྩམས་གནང་ནུག་ལགས། ད་ཨ་ནི་སྦེ་ད་ཨ་ནཱ་ལས་ཚིགས་བཅད་གཅིག་འབད་མི་ཅིག་ད་ང་བཅས་ནཱ་ཡོངས་གྲགས་མ་གཏོགས་ཅིག་པོ་གཞན་མར་པ་ལོ་ཙཱ་གི་བསྟོད་པ་བཏང་ནི་མིན་ནུག་ང་བཅས་ནཱ་མ། ཏེ་བྱམས་ཆོས་རེ་བཏང་ནི་འདུག་སྨོ་ཤིག། ཏེ་གཞན་ཕྲང་ཕྲང་ར་ཏེ་ད་རྗེ་བཙུན་མར་པ་ཡང་མིན་ནུག། མི་ལ་ཡང་མིན་ནུག། ཏེ་སྒམ་པོ་པ་ལས་མར་དེ་ལས་ཏེ་ང་བཅས་ར་གི་ཆོ་ག་ག་ཅི་ར་བཏང་སྟེ་འབད་དེ་འབད་ས་ཅིག་རུང་དེ་ལས་ཏེ་ཤེས་བྱའི་མཁའ་ལ་མཁྱེན་རབ་དཀྱིལ་འཁོར་རྒྱས། མཛད་པའི་འོད་སྟོང་གདུལ་བྱའི་གླིང་ལ་ཕོག། ད་ནཱ་ལས་མར་འགོ་བཙུགས་འགྱོཝ་མས། ད་ཨ་ནི་ལུ་ང་དོགས་པ་ཅིག་ཁྲེ་ཁྲེ་སོང་མས་པ། ཏེ་འགོ་འདི་ཡང་མར་པ་ལས་ཨིན་མས། ཏེ་ད་ཆོ་ག་ད་ཨ་ནི་འདི་ཚུ་བཏང་ག་ཅི་ར་འབད་རུང་ཕྲང་ཕྲང་ཏེ་ཤེས་བྱའི་མཁའ་ལ་ཟེར་ཏེ་ང་བཅས་ར་ཡོངས་གྲགས་ཀྱི་ཨ་ནེམ་ཅིག་སྦེ་འགྱོ་འགྱོཝ་མེན་ན་ཟེར། ཏེ་གཞན་འགོ་ལས་ཏེ་ཡར་ལས་ཕར་ཏི་ལི་ནཱ་རོ་མར་པ་མི་ལ་སྒམ་པོ་སྦེ་ཏེ་ད་ཨ་ནི་སྦེ་བསྟོད་པ་འདི་ཚུ་ཨ་ནི་སྦེ་འོང་པ་ཅིན་འོས་འབབ་འདུག་པ་ཏེ་སྨོ་ཤིག། ད་ཏེ་བསྟོད་པ་འདི་ཕྲང་ཕྲང་ར་ཏེ་མར་ཤེས་བྱའི་མཁའ་ལ་སྦེ་ཏེ་ཨ་ནི་ཡོངས་གྲགས་ཨ་ནི་སྦེ་ཡར་སོ་འདུག་པ་ལགས། ད་གང་ལྟར་ཡང་ཏེ་ཁྱད་པར་འདི་མིན་འདུག་ལགས། ད་རུང་ཏེ་བརྒྱུད་པའི་གི་ཕྱག་སྲོལ་ཟེར་མི་ཅིག་ཏེ་ར་སོ་སོ་གི་མཐོང་བ་བརྒྱུད་པའི་ཕྱག་ལེན་ཟེར་མི་ཅིག་ཡོད་སྨོ་ལགས། ད་ཨ་ནཱ་ལུ་ཏེ་ད་གསང་ཆེན་ལམ་གྱི་བགྲོད་པ་མཐར་ཕྱིན་ནས། ཟག་མེད་བདེ་དགའ་ལྷན་ཅིག་སྐྱེས་པའི་དོན། མཆོག་ཏུ་མི་འགྱུར་གཡོ་མེད་བརྟན་པའི་བདག། མཚུངས་པ་ཀུན་བྲལ་ལོ་ཙཱ་བ་ལ་འདུད་ཟེར། གངས་རིའི་ཁྲོད་འདིར་སྐད་གཉིས་སྨྲ་ཡི་ཚོགས། ཇི་སྙེད་འདུས་ཀྱང་ཁྱོད་ཀྱི་ཡོན་ཏན་ལས། ཆ་ཙམ་རྣམ་པ་བཞིན་དུ་མི་གཡོ་བའི། ཆོས་ཀྱི་གཏེར་མཛོད་ལོ་ཙཱ་བ་ལ་འདུད་ཟེར། ད་ནི་འཕགས་པའི་ཡུལ་ན་ཉི་ཟླ་ལྟར་གྲགས་པའི། ནཱ་རོ་མི་ཁྲིད་ཞབས་སོར་འཁྱུད་དེ་ནས། རྒྱུད་སྡེ་ཀུན་གྱི་མན་ངག་སྙིང་པོ་ཅན། གཅིག་ཏུ་བསྡོམས་ཏེ་ལོ་ཙཱ་བ་ལ་འདུད་ཟེར། ཨ་ནི་སྦེ་གནམ་མེད་ས་མེད་ཏེ་ད་ཚིག་གོ་བ་ཁ་གསལ་བ་ལུ་བྱིན་རླབས་ཆེ་ཏོག་ཏོ་གི་བསྟོད་པ་ཅིག་ཨ་ནི་སྦེ་མཛད་གནང་ནུག། ཨ་ནི་སྐབས་སུ་ཏེ་མཛད་མཛདཔ་མེན་ན་མནོ། དེ་ང་རའི་གི་དོགས་པ་ཨིན་མས་ལགས། ཏེ་ད་ཨ་ནི་སྦེ་བལྟཝ་ད་ལུ་ད་དེ་ལས་མར་ལྷོ་བྲག་དང་ཚུ་ནང་བྱོན་ནི། ད་ག་ལས་འགོ་འཛུལ་སོང་སྨོ། ང་གིས་ཚིག་འཕྲོ་འདི་བགྱང་ཡི་མས་ད་མེན། འདི་ཤིག་ཚུད་ཡོད་ན་ལགས། ད་ད་དེ་ལས་ཨིན་ན་མ་མེན། ད་དེ་ལས་མར་ལྷོ་བྲག་ལུ་བྱོན་ནི་སྨོ་ལགས། དེ་ལས་ད་ཨ་ནཱ་ལུ་དེ་ལས་ཏེ་ག་ཅི་ལོ། སྦེ་དེ་ལས་ཏེ་མཁར་ཆུ་དང་ལྷོ་གྲོ་བོ་ལུང་ལ་སོགས་པའི་ལྷོ་བྲག་གི་གནས་ཚུ་ནང་ཕེབས། ཏེ་དེ་ལས་སྦེ་ཏེ་སྨན་ཐང་ལུ་སྨན་ཐང་ཟེར་མི་ནང་ལུ་ལུང་རྟོགས་དམ་པའི་མངའ་བདག་ཆེན་པོ་ཆོས་རྗེ་ཡོན་ཏན་བཟང་པོ་ཟེར་མི་འདི་གི་ཞབས་ས་ལས་ཏེ་བདེ་མཆོག་13མའི་གི་དབང་ཏེ་ལྷན་ཅིག་སྐྱེས་དབང་ཏེ་ཕྱག་ན་རྡོ་རྗེ་གཏུམ་པོ་ཆོས་སྐྱོང་ཕྱག་བཞི་པའི་རྗེས་གནང་དབང་བཞི་རྫོགས་ཕག་མོའི་བྱིན་རླབས་རྒོད་ཚང་པའི་ཁྲིད་ཆེན་བརྒྱད་ལོ་རས་པའི་ཐུབ་པ་ལྔ། དེ་ལས་དེ་དག་གི་ད་ཆ་ལག་དང་བཅས་པ་ཏེ་ད་ཨ་ནི་འདི་ཚུ་མས། ཕྱག་རྒྱ་ཆེན་པོ་བནྡྷ་ཙ་ལོ་ཡང་དགོན་པའི་རི་ཆོས་སྐོར་གསུམ་ཕག་མོ་གི་ལྷ་ཁྲིད་མགོན་པོ་གི་ལྷ་ཁྲིད་སྒྲུབ་སྐོར་ལྔ་ཡི་རྒྱ་གཞུང་། ད་བོད་ཀྱི་ཡིག་ཆ་ཐམས་ཅད་ཀྱི་ལུང་ཆོས་སྐྱོང་ཕྱག་བཞི་པའི་གི་རྒྱུད་ཡོངས་སུ་གྲགས་པ་24ཡོདཔ་མས། ད་དེ་ལས་ཀུ་ར་མ་ལོ་གོང་ཁུག་མ་ལ་སོགས་པའི་གི་མན་ངག་གི་ལུང་། དེ་ལས་མཁའ་སྤྱོད་མ་ལས་མར་བརྒྱུད་པའི་གི་ཏེ་ནཱ་རོ་མཁའ་སྤྱོད་པའི་ལུགས་ཟེར་མི་ཅིག་འདུག་པ་སྨོ། ཏེ་ནཱ་རོ་ཆོས་དྲུག། དེ་ལས་ཏེ་ཀརྨ་པ་གིས་མཛད་པའི་འཁོར་ལོ་ལྔ་ལོ། ད་དེའི་ལྷན་ཐབས་ལོ། ད་ཨ་ནི་ལེ་ཤ་དེ་ལས་སྦེ་ར་ལུང་ལུ་བྱོན། ད་ཨ་ནི་གི་སྐབས་ལུ་ཏེ་པཎ་ཆེན་རིན་པོ་ཆེ་ནགས་ཀྱི་རིན་ཆེན། ད་ང་ལྟ་བ་ཅིན་ཨ་ནི་བ་དགུང་ལོ་27་28དེ་ཅིག་འོང་ནི་མས། ད་27ལུ་མར་བྱོན་ནི་བ་ད་27དང་བརྒྱད་ཀྱི་བར་ན་བར་ཕོགཔ་མས་ལགས། ཏེ་པཎ་ཆེན་རིན་པོ་ཆེ་ནགས་ཀྱི་རིན་ཆེན་ཏེ་ཡར་ལུང་ལས་ཡར་སྦེ་ཏེ་ཕེབས་པའི་གི་ལམ་འདི་དེ་ལས་ཕེབས་ལམ་འདི་རོང་བྱམས། ཏེ་ཕེབས་ལམ་འདི་རོང་བྱམས་ཆེན་ཟེར་མི་ནང་ལུ་ཨིན་མས། ད་ཨ་ནཱ་ལུ་བྱོནམ་ད་རོང་བྱམས་ཆེན་ཟེར་མི་ནང་ལུ་ཏེ་ཁོ་མཇལ་བར་བྱོན། དེ་ལས་སྦེ་ཏེ་ཕྱག་ཞུ་སྟེ་གི་སྦེ་ཏེ་ཕར་ཁྲོ་ཕུ་ཚུན་ཚོད་ཀྱི་ནང་འཁོད་ལུ་ཕྱག་ཞུ། པཎ་ཆེན་ནགས་ཀྱི་རིན་ཆེན་གྱི་ཕྱག་ཞུ་ཟླཝ་ཕྱེད་དང་གཉིས་དེ་ཅིག་ཏེ་ཕྱག་ཞུ་འགྱོ་བའི་རིང་ལུ་ད་དྷརྨ་ར་དྷ་ཡི་གི་གསན་སྦྱོང་དེ་ལས་མར་ད་ལྟོ་ཤ་བ་རི་ལས་མར་བརྒྱུད་པའི་གི་བདེ་མཆོག་13མའི་གི་དབང་། དེ་ལས་སངས་རྒྱས་དབྱངས། དེ་ལས་ང་བཅས་ར་ནཱ་མང་ཆེ་བ་གིས་ཏེ་གྲུབ་ཐོབ་ནགས་ཀྱི་རིན་ཆེན་ཟེར་ར་ཏེ་སླབ་མས། རོགས་ཡོངས་གྲགས་ཀྱིས་འབད་བ་ཅིན་པཎ་ཆེན་ནགས་ཀྱི་རིན་ཆེན་ཟེར་འོང་། ང་ཚུ་གྲུབ་ཐོབ་ཟེར་གནམ་མེད་ས་མེད་ཞུ་ནི་མིན་ནུག་ལགས། ཏེ་ང་བཅས་ནཱ་ལུ་ཕར་འཛམ་གླིང་རི་རྩེ་དང་ཟེར་ནང་ལུ་གྲུབ་པ་བསྟེན་ཨ་ནི་སྦེ་ཏེ་བཞུགས། ད་ལྟོ་རྡོ་རྒྱ་གར་ལམ་ལོ་ད་ཨ་ནི་འདི་ཚུ་ཡར་དཀར་པོའི་སྟོང་ར་ནང་ལོ་ཟེར་མི་འདི་ཚུ་ནང་ལུ་ཕར་ཏེ་གྲུབ་ཐོབ་ཀྱི་མཛད་པ་ལེ་ཤ་སྟོན་ལས་བརྟེན་ཏེ་ཏེ་གྲུབ་ཐོབ་ཟེར་གྲགས་ཡར་སོ་ནུག་པ་སྨོ། ཏེ་གྲུབ་ཐོབ་ཐང་སྟོང་རྒྱལ་པོའི་རྣམ་ཐར་ནང་ལུ་ཐོན་ནི་ཡོད་ལགས། པཎ་ཆེན་ནགས་ཀྱི་རིན་ཆེན་ཕག་རི་བཞུགསཔ་ད་མཇལ། ད་ཨ་ནི་ཁོ་ཨ་ཙི་ཙི་པཎ་ཆེན་འདི་ནང་ལུ་ཨ་ཙི་ཙི་ཐུགས་བརྟན་པའི་ཚུལ་ཅིག་སྦེ་ཏེ་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་པཎྜི་ཏ་ལུ་དྲི་བ་ཅིག་དྲི་ནི་འདུག་པ། པཎྜི་ཏ་གིས་ནོར་ཁྱེརཝ་སྨོ། ནོར་གྱིས་པཎྜི་ཏ་ཁྱེརཝ་ཨིན་སྨོ་ཟེར་མི་ཅིག། དེ་ལས་ལོག་ཤུལ་ཤུལ་པཎ་ཆེན་ནགས་ཀྱི་རིན་ཆེན་འདི་དེ་ལས་མར་བལ་པོ་ལུ་བྱོན། ཏེ་བལ་པོ་གི་ཏེ་ད་ཁོ་ཁོམ་རྒྱལ་པོ་ཟེར་མི་འདི་ཚུ་གིས་ད་པཎ་ཆེན་བོད་ལས་མར་བྱོན་གནམ་མེད་ས་མེད་གསེར་འདི་ཚུ་བསྣམས་བྱོན་ཡོདཔ་མས་པ། ད་ཨ་ནི་གསེར་འདི་ཚུ་ཁོང་གིས་ཐོབ་ནི་གི་འདོད་པ་གིས་སྦེ་དེ་ལས་ཏེ་རྒྱལ་པོ་གིས་བཟུང་། ད་མུ་སྟེགས་ཀྱི་རྒྱལ་པོ་ཨིན་མས། ད་ཁོང་ཧིན་དུ་གི་ཆོས་འབད་མི། ད་ཨ་ནི་མར་ཁོ་ཁོམ་རྒྱལ་པོ་གིས་བཟུང་སྟེ་བཙོན་ནང་བཞག། སྐུ་མྱ་ངན་ལས་མར་བལ་པོ་ལས་འདས་དེ་མས་པ། ད་ཨ་ནི་འབད་བའི་སྐབས་སུ་གྲུབ་ཐོབ་རིན་པོ་ཆེ་གིས་དེ་ལས་ཏེ་ཕྱག་བྲིས་ཅིག་དེ་ལས་ཏེ་མར་པཎ་ཆེན་ལུ་ཐུགས་གསོ་ཅིག་ཕུལ་ནི་འདུག་པ། ཏེ་པཎ་ཆེན་ལུ་ཐུགས་གསོ་ཅིག་ཕུལ་ཏེ་གི་སྦེ་ཏེ་ཧེ་མ་ང་ཁྱོད་ཕག་རི་མཇལ་བའི་སྐབས་ལུ་ཁྱོད་ར་ལུ་ཞུ་ཡི་མེན་ན་ཟེར། ད་ཨ་ནི་གི་སྐབས་ལས་ར་གྲུབ་ཐོབ་ཀྱིས་ཨ་ཙི་ཙི་ཏེ་གྲུབ་ཐོབ་འདི་ཚུ་མ་འོངས་མངོན་གཟིགས་འབད་ནི་འདི་གིས་ཏེ་ད་མ་ད་རྒྱུ་ནོར་འདི་ལས་བརྟེན་ཏེ་པཎྜི་ཏ་གི་སྐུ་ཚེ་ལུ་བར་ཆད་འོང་ནི་མས་ཟེར་མི་ཅིག་མཁྱེན་མཁྱེནམ་འོང་ནི་མས་པ། ད་ཨ་ནི་འབདཝ་ད་ལུ་ད་པཎྜི་ཏ་གིས་ནོར་ཁྱེརཝ་སྨོ། ནོར་གྱིས་པཎྜི་ཏ་ཁྱེར་ཡི་ཟེར་ཞུ་མི་འདི་ཐུགས་ལ་གསལ་ཡི་ག་ཟེར། ད་ཁྱོད་ཀྱི་སྐུ་ཚེ་གི་ཏེ་མཇུག་འདི་ད་ཁོ་ཁོམ་རྒྱལ་པོའི་གི་ལག་པ་ལས་མི་ཐར་ཟེར། ཨིན་རུང་ཆོས་ཐམས་ཅད་མི་རྟག་པ་དང་སྙིང་པོ་མེད་པ་ཟེར་མི་འདི་ཚུ་ད་ཨ་ནི་གི་ཚེ་ནང་ལུ་ཉམས་སུ་ལེན་པའི་དུས་ལུ་བབ་པས་ཟེར་ཞུ་ཡིག་ཅིག་ཕུལ་ནི་ཡོད་ལགས། གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་གིས་པཎ་ཆེན་ནགས་ཀྱི་རིན་ཆེན་ལུ། ད་ཨ་ནི་པཎ་ཆེན་ནགས་ཀྱི་རིན་ཆེན་གྱི་ཕྱག་ཞུ་སྟེ་ཏེ་མ་པ་ད་རུང་ཧེ་མ་ལས་མཁས་པ་མས་རྒྱལ་དབང་རྗེ་ཟེར་མི་ཚུ་ད་དོགས་གཅོད་འབད་ནི་རྐྱངམ་ཅིག་མས་པ་སྨོ། ད་ཨ་ནི་འབདཝ་ཟླཝ་ཕྱེད་དང་གཉིས་དེ་ཅིག་ཏེ་ཕྱག་ཞུ་སྟེ་གི་སྦེ་ཏེ་ལམ་བྱོན་མི་ཤོག་ཧེ་མས་ཏེ། ད་ ད་ཨ་ནི་འབདཝ་ད་ལུ་ཏེ་དང་པ་ར་དགྲ་ཡི་གི་སེམས་སྦྱོང་། དེ་ལས་ཏེ་ཤ་བ་རི་པ་ལས་མར་བརྒྱུད་པའི་གི་བདེ་མཆོག་13མའི་གི་དབང་། ཏེ་སངས་རྒྱས་དབྱངས་དང་ཤ་བ་རི་ལས་བརྒྱུད་པའི་གི་སྦྱོར་བ་ཡན་ལག་དྲུག་གི་ཁྲིད། ལྕེ་བཙུན་སྐད་བརྒྱ་གི་མན་ངག་ཟེར་མི་འདི་ཀུན་མཁྱེན་བཀའ་འབུམ་ནང་ཡོད་པ་ལགས། ཨ་ནི་ཏེ་གཞན་ཡང་དུས་འཁོར་གྱི་དཀའ་གནད་འདི་ཚུ་ལུ་ད་དུས་འཁོར་ལུ་ཡང་མཁས་པ་ཨིན་འདུག་མས་པ། པཎ་ཆེན་ནགས་ཀྱི་རིན་ཆེན། སྒྲོ་འདོགས་འདི་ཚུ་ཆ་མཉམ་ཆོད་འབདཝ་ད་ལུ་ཏེ་ད་པཎ་ཆེན་གྱི་ཐུགས་ལུ་བཏགས། ད་ཁོང་རྒྱ་གར་གྱི་པཎྜི་ཏ་ནཱ་རོ་པའི་གི་སྤྲུལ་པ་ཨིན་མས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་པཎ་ཆེན་རིན་པོ་ཆེ་གིས་ཏེ་ཐུགས་ལུ་བཏགས། ད་ཁོང་གཉིས་ཐུགས་ཡིད་གཅིག་ཏུ་འདྲེས་ཏེ་གི་སྦེ་ཏེ་རྒྱལ་དབང་རྗེ་གིས་ཏེ་པཎ་ཆེན་ནགས་ཀྱི་རིན་ཆེན་ལུ་མི་ཕྱེད་པའི་གི་དད་པ་བརྟན་པོ་ཐོབ་པ་ཅིག་བྱུང་ཡི་ཟེར་གསུངས་ཡི་ཟེར་མས། ད་ཨ་ནི་འབདཝ་ད་ལུ་ད་ཁོ་གིས་ད་ཇི་སྙེད་པའི་གི་ཕྱོགས་ལུ་པཎ་ཆེན་རིན་པོ་ཆེ་ནགས་ཀྱི་རིན་ཆེན་བཀའ་དྲིན་ཆེ་ཟེར་གསུང་དགོ་མི་འདི་ཧེ་མ་ཏེ་སྒྲ་ཏེ་རྒྱུད་ཨ་ནི་འདི་ཚུ་གི་དོགས་པ་ཡོད་མི་འདི་ཚུ་ཆ་མཉམ་ཏེ་པཎ་ཆེན་རིན་པོ་ཆེ་ལུ་ཞུ་ཞུ་ཡི། ཏེ་ད་ཁོ་གི་དོགས་པ་མེད་པར་ད་ཨ་ནི་སྦེ་མཛད་མཛདཔ་འབད་ནི་འདི་གིས་ཏེ་པཎ་ཆེན་ད་ང་བཅས་ར་ཇི་སྙེད་པའི་གི་ཕྱོགས་ལུ་པཎ་ཆེན་ནགས་ཀྱི་རིན་ཆེན་བཀའ་དྲིན་ཆེ་ཟེར་གསུང་མི་འདི་ཨ་ནི་མས་པ་ལགས་སྨོ་ཤིག། ད་ཨ་ནི་སྦེ་མས། ད་དེ་ལས་ད་ཨ་ནི་སྦེ་འབད་ཞིནམ་ལས་སྦེ་ཏེ་ང་བཅས་ར་ཕར་ས་སྐྱ་གི་ངོར་དགོན་པ་ཏེ་ད་ས་སྐྱ་ལུ་ང་བཅས་ར་ཏེ་ས་ངོར་ཚར་གསུམ་ཟེར་ཏེ་ཡོད་པའི་གི་ནང་ལས་ད་ཡོངས་གྲགས་འདི་ད་ངོར་འདི་ཨིན་མས་པ། ད་ངོར་ལས་གནམ་མེད་ས་མེད་ཀྱི་ས་ཆ་བྱིངས་ངོར་པར་གྱུར་ཟེར་ཡང་ཀུན་མཁྱེན་གྱི་མགུར་ལས་ཨ་ནི་སྦེ་གསུངས་ཏེ་འདུག་སྨོ། ད་ཨ་ནཱ་ལུ་ངོར་དགོན་ས་ཟེར་མི་ནང་ལུ་བྱོན་ཏེ་གི་སྦེ་ཆོས་རྗེ་ཀུན་དགའ་བཟང་པོ་ལས་ས་ལུགས་ཀྱི་ཏེ་ང་བཅས་ར་དགྱེས་རྡོར་ལུ་ཨ་ནི་མར་པ་ལས་མར་བརྒྱུད་པའི་གི་རྔོག་ལུགས་ཅིག་དང་དེ་ལས་རུང་ཕར་གྲུབ་ཐོབ་བི་ཝ་པ་ལས་ཏེ་ཡར་ས་སྐྱ་ལུ་དར་ཏེ་འོང་མི་གི་ས་ལུགས་ཟེར་དགྱེས་རྡོར་ལུགས་གཉིས་ཡོད་པ་ལགས། ད་ཨ་ནི་ད་ལྟོ་ས་སྐྱ་ནང་ལུ་ཡང་ཏེ་ལྟ་བུ་ན་བུ་ཁོང་ས་སྐྱ་པའི་གི་གྲྭ་པ་འདི་ཚུ་ང་བཅས་ཧེ་མ་དཔེ་ཆ་ལྟ་སྡོདཔ་ད་ལུ་ཏེ་ཧེ་མ་མར་སི་ཀིམ་ལུ་དཔེ་ཆ་ལྟ་སྡོདཔ་ད་ངོར་དགོན་པ་ཟེར་ཅིག་ཡོད་ལགས། ངོར་དགོན་པ་འདི་ད་ཨ་ནི་ཏེ་ནང་ལུ་ཏེ་མཁན་པོ་འདི་ང་བཅས་མཁན་པོ་བློ་གྲོས་བཟང་པོ་སྦེ་བཞུགས། ཨ་ནཱ་གི་གྲྭ་རྒན་འདི་ཚུ་ཏེ་ལྟ་བུ་ན་བུ་ཨ་ནི་དགྱེས་རྡོར་འདི་ཁོང་ར་གི་ཐུན་འདི་ཨ་ནི་མས། ཨོ་ཏི་ཅིག་འདུག། ད་ཨ་ནི་ལྟ་བུ་ན་བུ་ཉིནམ་རེ་ཚར་རེ་བཏང་དགོ་པས་ལགས། ཏེ་མ་པ་རོགས་ཡང་མཆོདཔ་དང་དཀར་མེ་ག་ནི་མི་དགོ་པས། ཡིད་ཀྱིས་སྤྲུལ་པའི་གི་མཆོད་པ་ཨིན་འདུག་འོང་ནི་འདྲས། ད་གང་ལྟར་ཡང་ད་ཨ་ནི་ཏེ་ས་ལུགས་ལས་མར་བརྒྱུད་པའི་གི་དེ་ལས་ང་བཅས་ར་བདག་མེད་ལྷ་མོ་15གི་དབང་དེ་ལས་ད་ཨ་ནི་འདི་ཚུ་གསན་ཏེ་གི་སྦེ་ཏེ་ར་ལུང་ལུ་བྱོན། དེ་ལས་ཨ་ནི་ལས་རོང་བྲག་དཀར་ཆོས་སྡིངས་ཟེར་མི་འདི་ལུ་ཏེ་རི་ཁྲོད་འདི་ཚུ་ནང་བཞུགས། ཨ་ནཱ་ལུ་ཏེ་ད་ཨ་ནཱ་ལུ་བཞུགས་པའི་སྐབས་ལུ་ཏེ་གཉན་རི་ནམ་མཁའ་རྒྱལ་མཚན་ལས་རྗེ་འབའ་ར་བ་ལས་མར་བརྒྱུད་པའི་གི་ཕྱག་ཆེན་ཆོས་དྲུག། དེ་ལས་འབའ་ར་བ་ལུགས་ཀྱི་ཡིག་ཆུང་འདི་ཚུ་ཡང་གསན། ད་ཨ་ནི་འབའ་ར་བ་གི་འདི་ལོ་རྒྱུས་ཅིག་འབདཝ་ད་ངེའི་ནང་ལུ་རུང་ཨ་ནི་པར་སོ་ནལ་ལུ་བཏང་ནུག། ད་ང་གིས་ཞུ་ཡོད་སྨོ། ད་འབའ་ར་བ་གི་ཏེ་བཀའ་འབུམ་འདི་ཨ་ནི་སྦེ་འདུག། བཀའ་འབུམ་ཡུལ་གྱི་པོ་ཏི་14དེ་ཅིག་ཏེ་ཡོད་པའི་ལོ་རྒྱུས་མས་པ་ལགས། དེ་ལུ་མཁན་པོ་བཤད་སྒྲུབ་ཀྱིས་བསྡུ་སྒྲུབ་འབད་ད་རེས་ནངས་པ་འདི་དར་ཁྱབ་ཡོད་པའི་ལོ་རྒྱུས་མས། ལུང་རྒྱུན་མེདཔ་འདྲས་ནུག། ལུང་རྒྱུན་ཡོད་ལོ་ལགས། རྒྱལ་མཚན་རིན་པོ་ཆེ་རྒྱལ་མཚན་སྤྲུལ་སྐུ་རིན་པོ་ཆེ་གིས་ག་གསན་ནི་ཅིག་ལས་གསན། དེ་གིས་སྦེ་ལོག་ནཱ་ང་བཅས་ར་གི་ཏེ་ད་རྒྱལ་སྲས་མཆོག་སྤྲུལ་རིན་པོ་ཆེ་ལུ་ཏེ་གནང་བའི་གི་ལོ་རྒྱུས་འདུག་ལགས། ད་ཨ་ནེམ་འདི་གི་ལོ་རྒྱུས་ཅིག་འདུག། འབའ་ར་བ་གི་ལུང་རྒྱུན་འདི་མ་ཆད་པས་ཟེར་ཞུ་ནི་ལགས། ད་ང་བཅས་ར་རྒྱུས་ཆ་མེད་པར་ཏེ་དེ་སྦེ་སླབ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་འབའ་ར་བ་ལས་མར་བརྒྱུད་པའི་གི་ཡིག་ཆུང་དེ་ལུ་སྦེ་ཡང་དགོན་པའི་རི་ཆོས་སྐོར་གསུམ་ཚེ་ཁྲིད་ཚེ་རིང་ད་གཏོང་མི་ད་ཚེ་རིང་མའི་གཏོང་བ་ཟེར་མི་འདི་ཚུ་ཡང་ང་བཅས་ར་འབའ་ར་བ་རྒྱལ་མཚན་དཔལ་བཟང་གི་ཏེ་བཀའ་སྲུང་གཙོ་བོ་འདི་ཚེ་རིང་མ་ཨིན་མས་པ། ཨ་ནི་ལས་བརྟེན་ཏེ་གི་སྦེ་ང་བཅས་ར་ད་ལྟོ་ཕར་སྤ་རོ་ལུ་འབྲང་རྒྱས་དགོན་པ་ལུ་ཡང་ཏེ་ད་ཚེ་རིང་མཆེད་ལྔ་འདི་ད་གཙོ་བོ་སྦེ་ད་འབྲང་རྒྱས་དགོན་པ་རྫོང་བྲག་ཁ་སྟེང་ཆེན་དགོན་པ་ཏེ་མར་སྒང་སྟེང་པེ་ལེས་སྒང་སྟེང་པེ་ལེས་ཟེར་སླབ་པའི་སྒང་སྟེང་ཕོ་བྲང་སླབ་དགོ་སྨོ། པེ་ལེས་ཟེར་མི་ཅིག་སླབ་ཁ་མས། ད་ཡར་དོ་བུ་ལུ་ཨ་ནི་དགོན་པ་ཅིག་ཡོད་ས། ཨ་ནཱ་ལུ་ཚེ་རིང་མཆེད་ལྔ་འདི་ཏེ་ཉིནམ་གཅིག་ལུ་མཇལ་དགོ་ཟེར་མི་ཅིག་ད་རེས་ནངས་པ་ཡོངས་གྲགས་ཨ་ནེམ་ཅིག་འདུག་ལགས། ད་ཏེ་ཧེ་མ་ང་བཅས་ཨ་ལུ་ཅིག་སྦེ་སྡོད་པ་དེ་བཟུམ་མའི་ལོ་རྒྱུས་གོ་ཡང་མ་གོ། ཏེ་སྐབས་ཅིག་ལས་ཨ་ནི་ཚེ་རིང་མཆེད་ལྔ་འདི་ཏེ་ཉིནམ་གཅིག་ལུ་མཇལ་དགོ་པས་ཟེར། ཏེ་དང་པ་ར་འབྲང་རྒྱས་དགོན་པ་མཇལ་དགོ་ལོ། ཏེ་གོ་རིམ་ཅིག་སླབ་ནི་འདུག་ལགས་ལི་བོ་ད། ཏེ་གང་ལྟར་ཡང་ཏེ་ང་བཅས་ར་ཏེ་གཡུས་ཀྱི་བཀྲ་ཤིས་ཚེ་རིང་མ་འདི་འབྲང་རྒྱས་དགོན་པ་ལུ་ཡོད་དོ་མས། ཏེ་ཤར་དུ་སྤྱང་པོ་ཁ་ཁ་ལ་ཆས་པའི་ད་ཤར་ལྷོ་ནུབ་བྱང་ད་ཁོང་འཁོར་ཁོང་མཆེད་ལྔ་སྤུན་ཆ་ལྔ་ཨིན་མས་པ། ད་སྤུན་ཆ་ལྔ་པོ་ད་ཨ་ནི་མཆེད་བཞི་འདི་སྐོར་ར་རྐྱབ་སྟེ་ཡོད་པས་ཟེར་ཨ་ནི་སྦེ་འདུག་ལགས། ད་གང་ལྟར་ཡང་ཏེ་ད་ཚེ་རིང་མའི་གི་གཏོང་བ་ཏེ་ཚེ་རིང་མའི་གི་སྒྲུབ་ཐབས་དང་བཅས་པ་འདི་ཚུ་ཡང་གསན་ཏེ་གི་སྦེ་དེ་ལས་དགུང་ལོ་32ཏེ་བཞེས་པའི་གི་སྐབས་ལུ་དེ་ལས་ང་བཅས་ར་ཕར་དབུས་ཀྱི་ཁ་ཐུག་ལུ་བྱོན། དེ་ལས་གཉན་ཐོང་ཆོས་རྫོང་ཟེར་མི་ནང་ལས་ཏེ་ག་ཅི་ལོ་ད་དེ་ཚུ་དེ་བ་ཕྱག་དཔེ་གཟིགས་ཅི་གཟིགས་ཅི་ཞུ་དགོ་ག་ཨིན་མས་ལགས། ཏེ་གཉན་ཐོང་ཆོས་རྫོང་ལས་དེ་ལས་ང་བཅས་ར་ཆོས་རྗེ་ཨ་མོ་གྷ་ཤྲཱི་ཟེར་མི་འདི་ཏེ་ཚུར་འབྲུག་སེ་བ་བྱང་ཆུབ་གླིང་ལུ་གདན་འདྲེན་ཞུ། ད་ཨ་ནཱ་ལུ་སྒྲ་ཀ་ལཱ་པ་སྙན་ངག་མེ་ལོང་འདི་ཚུ་གསན་སྦྱོང་མཛད། དེ་ལས་ཏེ་གྲུབ་ཐོབ་ད་ག་ཅི་ལོ་སྐྱེས་མཆོག་རྡོ་རྗེ་ཕྲེང་བ་གི་བཀའ་དབང་། དེ་ལས་འབདན་ད་བྱམས་པ་གླིང་ལུ་རྗེ་ཐམས་ཅད་མཁྱེན་པ་བསོད་ནམས་རྣམ་པར་རྒྱལ་བ་ཟེར་མི་འདི་མས་ལགས། ད་ཨ་ནི་ལས་དུས་འཁོར་གྱི་འགྲེལ་པ་རྒྱུད་འགྲེལ་དེ་ལས་སྒྲ་ཡི་བཤད་པ་ དེ་ལས་བྱ་རྒྱུད་ཀྱི་ལམ་རིམ་རྣམ་སྣང་མངོན་བྱང་། དེ་ལས་སྔགས་ཀྱི་བསླབ་བྱ་ཆེན་མོ་ཏེ་ཚོགས་ཆོས་རིན་ཆེན་རྒྱལ་མཚན་ད་ག་ཅི་དང་ག་ཅི་ར་གསན་ཡི་ག་གི་མས་པ། ཏེ་བདེ་མཆོག་དཀར་པོའི་གི་དབང་། ཏེ་སྤྱན་སྔ་གི་ཆོ་འཕྲུལ་ལ་སོགས་པ་གསན་མི་གི་ལོ་རྒྱུས་མས། དེ་ལས་ནཱ་ལས་མར་སྦེ་ཏེ་རྗེ་རིན་པོ་ཆེ་ཟེར་ནུ་དཔལ་བ་ལས་ད་ཨ་ནི་གསན་ཡི་ལོ། ད་ཨ་ནི་ག་ཆོས་གསན་གསནམ་གི་ཙང་ཙ་ར་མས་ལགས། ད་ཨ་ནི་འདི་ཚུ་ཆ་མཉམ་གསན་གྱི་སྦེ་ཏེ་བོད་གངས་ཅན་གྱི་ལྗོངས་ནང་ལུ་ཏེ་མ་ཞུམ་མ་ཞིག་བཞུགས་རུང་བཞུགས་ཚད་ཅིག་སྦེ་གི་ཆོས་བཀའ་ཡོངས་རྫོགས་ད་ཨ་ནི་སྦེ་གི་གསན་ཏེ་གི་སྦེ་དེ་ལས་ཏེ་མཛད་པའི་གི་ལོ་རྒྱུས། ད་ཨ་ནི་སྦེ་སྦེ་ཏེ་རིམ་པ་བཞིན་དུ་ད་སྒྲུབ་པ་ཉམས་ལེན་དང་ཏེ་དེ་ཚུ་ཆ་མཉམ་སྟབས་གཅིག་སྦེ་ཏེ་ད་མཛད་པའི་གི་ལོ་རྒྱུས་མས། ད་ཨ་ནི་སྦེ་མཛད། དེ་ལས་ལྕང་གླིང་ཆོས་སྡིངས་ཟེར་མི་ནང་ལུ་ད་ག་ཅི་ལོ། རྗེ་རིན་པོ་ཆེ་གཞོན་ནུ་དཔལ་བ་ལས་སེམས་འགྲེལ་སྐོར་གསུམ་གསན་ཡི། དེ་ལས་སྨན་ཐང་ཁ་ཟེར་མི་ནང་བྱོན་ཏེ་གི་སྦེ་ཆོས་རྗེ་རིན་པོ་ཆེ་ལུ་འབུལ་བ་དཔག་ཏུ་མེད། ད་ཆོས་རྗེ་རིན་པོ་ཆེ་ག་ཨིན་ན་མཚན་ཁ་གསལ་མིན་ནུག་ལགས། ཏེ་འབུལ་བ་དཔག་ཏུ་མེད་པ་ཕུལ། ཨ་ནི་ལས་ཏེ་ང་བཅས་ར་གསང་འདུས་ཀྱི་འགྲེལ་པ་སྒྲོན་གསལ་ཟེར་ཏེ་སློབ་དཔོན་ཟླ་བ་གྲགས་པ་གིས་མཛད་མི་འདི་སྨོ། ད་ཨ་ནི་གསང་འདུས་ཀྱི་འགྲེལ་པ་སྒྲོན་གསལ་གྱི་བཤད་པ་ཞིབ་ཕྲ། དེ་ལས་དུས་ཀྱི་འཁོར་ལོ་གི་རྒྱུད་ཀྱི་བ་ཡི་བར་དག་ལ་སྐད་དོད་སྦྱོར་བ་ཟེར། ད་ང་ལྟ་བ་ཅིན་སྔགས་དང་ཚུར་ཨ་ནི་སྐད་སྒྱུར་འབད་དེ་ཏེ་ད་ཡོད་དོ་འོང་ནི་མས། ད་ཨ་ནི་གི་དུས་སུ་ཏེ་ད་ཆོས་རྗེ་རིན་པོ་ཆེ་གིས་རྒྱལ་དབང་རྗེ་ལུ་གསུངས་མི་ཟེར་མས། ད་ཁྱོད་ཀྱིས་སྟོད་སྨད་ཐམས་ཅད་བསྐོར་ཏེ་གི་སྦེ་ང་འབད་ས་ལུ་ང་ཨ་རྒས་ཅིག་འབད་སར་འོང་མི་འདི་ཏེ་ད་དོན་དག་ཨ་ནི་ལུ་བརྟེན་ཏེ་བྱོན་མི་ཨིན་པས་ཟེར། ད་ཨ་ནི་འོངམ་ད་ལུ་ང་གིས་ཏེ་ད་ཁྱོད་ཀྱི་ཐུགས་ལུ་མ་ཚུད་ཚུདཔ་ཅིག་འབད་དགོ་ཟེར། ད་གསང་འདུས་དང་རྒྱུད་འདི་ཚུ་ད་བཤད་པའི་སྐབས་སུ་ལུ་ཏེ་ཁོ་ར་གིས་མ་མཁྱེནམ་མ་ཤེས་མཁྱེན་ཚད་ཅིག་ཆ་མཉམ་ཞིབ་ཕྲ་སྦེ་ད་ཨ་ནི་སྦེ་ཏེ་གནང་ཡི་ཟེར་མས་རྒྱལ་དབང་རྗེ་ལུ། དེ་ལས་ལྕང་གླིང་ཆོས་སྡིངས་ཟེར་མི་ནང་ལུ་བྱོན་ཏེ་གི་སྦེ་ཆོས་རྗེ་གཞོན་ནུ་བློ་གྲོས་ཀྱི་དྲུང་ལུ་ཏེ་དཔལ་ལྡན་བླ་མ་དམ་པ་ལས་མར་བརྒྱུད་པའི་གི་ད་ང་བཅས་ར་སྦྱོར་བ་ཡན་ལག་དྲུག། དེ་བཟུམ་སྦེ་ནི་གུ་ཆོས་དྲུག་ཟེརཝ་ད་ལུ་ད་ཆོས་དྲུག་ལུ་མ་པ་གནད་འདི་གཅིག་ར་ཨིན་མས་ལགས། ནཱ་རོ་གི་ལྕམ་ནི་གུ་མ་ལས་བརྒྱུད་མི་འདི་ལུ་ནི་གུ་ཆོས་དྲུག། ནཱ་རོ་ལས་བརྒྱུདཔ་ད་ལུ་ནཱ་རོ་ཆོས་དྲུག་ཟེར་བརྒྱུདཔ་ཨིན་པས། ཏེ་མ་པ་དོན་གྱི་གནད་ཁ་འདི་གཅིག་ར་མ་པ་སྨོ། ད་ནི་གུ་ཆོས་དྲུག་འདི་ད་ཤངས་པ་བཀའ་བརྒྱུད་ཀྱི་ཁ་ཐུག་ལུ་ཏེ་ཡོངས་གྲགས་སྨོ། ནཱ་རོ་ཆོས་དྲུག་འདི་ང་བཅས་ར་ད་བཀའ་བརྒྱུད་ཚུ་གི་ཁ་ཐུག་ལུ་མར་པ་ལས་མར་བརྒྱུད་པའི་འདི་ལུ་ནཱ་རོ་ཆོས་དྲུག། ཏེ་མཁས་གྲུབ་ཁྱུང་པོ་གི་རྣལ་འབྱོར་ལས་མར་བརྒྱུདཔ་ད་ལུ་མཁས་གྲུབ་ཁྱུང་པོ་གི་རྣལ་འབྱོར་འདི་ཏེ་རྒྱ་གར་ནང་བྱོན། ཏེ་ནཱ་རོ་པའི་གི་ལྕམ་ནི་གུ་མ་བླམ་གཙོ་བོ་ར་མོ་བསྟེན་ནུག་པ། ཏེ་མོ་ལས་སྦེ་ཏེ་ད་བརྒྱུད་དེ་འོང་མི་ཆོས་དྲུག་འདི་ལུ་ནི་གུ་ཆོས་དྲུག་ཟེར། ད་ཨ་ནི་འདི་ཚུ་ད་དེ་ལས་དབུ་མའི་གི་ལྟ་ཁྲིད་འདི་ཚུ་ཡང་ལེ་ཤ་ཅིག་ར་ཞུ་ཡི་ཟེར་མས། ད་དཔལ་འབྱོར་རྒྱ་མཚོ་ལས་བྱམས་ཆོས་ལྔ་ཡི་ལུང་། དེ་ལས་སྒམ་པོ་ཆོས་རྗེ་བསོད་ནམས་རིན་ཆེན་ཟེར་མི་འདི་ལས་དེ་ལས་ད་ང་བཅས་ར་དྭགས་པོ་ཆོས་བཞི་གི་འགྲེལ་པ། ཏེ་ལྷོ་ལ་ཡ་པ་གི་ཟེར་མི་འདི་གིས་མཛད་པའི་གི་ད་གསུང་ཆོས་འདི་ཚུ་གསན། ད་ཨ་ནཱ་ལས་སྦེ་ཏེ་གསལ་བྱེད་གངས་ཀྱི་ར་བ་ནང་ལུ་ཏེ་བླ་ཆེན་དཔལ་མཆོག་པ་ལས་ཏེ་བླ་མ་དགོངས་པ་འདུས་པ་འདི་ཚུ་གི་གསན་པ་རྒྱ་ཆེན་པོ་མཛད། ད་ཨ་ནཱ་ལུ་ཏེ་ད་རྒྱལ་དབང་རྗེ་ཁོ་རའི་གི་གསུང་ནང་ལུ་ཡོད་ཟེར་མས་པ། དེ་ཡང་རྗེ་ཉིད་ཀྱིས་རྡོ་རྗེ་གུར་ནང་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། སྔོན་སྦྱངས་ཀྱི་ལས་འཕྲོ་ཅུང་ཞིག་སད། མཚན་ལྡན་གྱི་བླ་མ་མང་དུ་བསྟེན། ཉིན་མཚན་དུ་ཐོས་བསམ་སྒོམ་ལ་འབད། རེ་རེ་ལས་ཁྱད་ཆོས་རེ་ཡང་རྙེད་ཟེར། ད་རྒྱལ་དབང་རྗེ་གི་སྐབས་ལུ་ཏེ་ཆོས་བཀའ་བསམ་གྱིས་མི་ཁྱབ་པ་གསར་རྙིང་རིས་མེད་ཀྱི་ད་གདམས་ངག་གསན་ཏེ་ཨིན་མས་པ། ད་རིས་མེད་ཀྱི་རྣལ་འབྱོར་པ་རིས་མེད་ཀྱི་མཁས་པ་ཆེན་པོ་ཨིན་མས། ད་ཨ་ནི་གསུངས་ཏེ་གི་སྦེ་ཏེ་ད་གདམས་པའི་མངའ་བདག་ཆེན་པོ་ད་ག་ཅི་གི་ཐད་ལས་འབད་ས་ཅི་རུང་ང་བཅས་ར་འབྲུག་པ་བཀའ་བརྒྱུད་པའི་ལུགས་རྐྱངམ་ཅིག་མེན་པར་ཞིནམ་ད་ཆ་མཉམ་ས་སྐྱ་གི་ལུགས་རྙིང་མ་གི་ལུགས་ཤངས་པ་གི་ལུགས་ཆ་མཉམ་གསན་ཏེ་གི་སྦེ་ཨིན་མས། ཏེ་དགེ་ལུགས་ཀྱི་འདི་དེ་སྦེ་གསན་མི་ལོ་རྒྱུས་མིན་འདུག། དེ་ལས་ཐོས་དོན་སྒྲུབ་པ་ཉམས་སུ་ད་ཨ་ནི་ཚུན་ཚོད་ནང་འཁོད་ལུ་ད་ང་བཅས་ར་ཉམས་ལེན་དང་དེ་ལས་ཏེ་བཀའ་ཆོས་གསན་པ་འབྲེལ་བཞག་སྦེ་མཛད། ཏེ་དེ་ལས་སྦེ་ཏེ་ཐོས་དོན་སྒྲུབ་པ་ཉམས་སུ་ལེན་ཚུལ་དེ་དགུང་ལོ་32དེ་ཅིག་ཚུན་ཚོད་གཙོ་བོ་ཏེ་ང་བཅས་ར་ཆོས་བཀའ་འདི་ཚུ་གསན་ཏེ་གི་བཞུགས་ད་ནུག་པ། ད་ཨ་ནཱ་ལས་སྦེ་ཏེ་སྒྲུབ་པ་ཉམས་སུ་ལེན་ཚུལ་འདི་ཏེ་གྲུབ་ཐོབ་གོང་མ་འདི་ཚུ་གིས་བྱིན་གྱིས་བརླབས་ཤིང་ཏེ་ད་ཐུགས་དམ་གཉན་པའི་གི་གནས་གདན་ས་ཆེན་པོ་ཏེ་དཔལ་ང་བཅས་ར་འབྲུག་སེ་བ་བྱང་ཆུབ་གླིང་ཨིན་པས། ར་ལུང་ཨིན་པས། དེ་ལས་ལྷག་པར་དུ་ང་བཅས་ར་ཏེ་མགོན་པོ་ཟླ་འོད་གཞོན་ནུ་གི་གདན་ས་ཆེན་པོ་ཏེ་ཤར་དྭགས་ལྷ་སྒམ་པོ་དཔལ་གྱི་རི་བོ་ཤིང་རྟ་ཟེར་ཨིན་མས། ཏེ་ད་རི་བོ་ཤཱནྟི་ཟེར་སླབ་ཨིན་པས་ཨིན་མས། ད་ཨ་ནི་འདི་ཚུ་ནང་ལུ་ཏེ་ད་བཞུགས་ཏེ་གི་ཏེ་གཞན་དེ་གིས་མ་དོ་བར་གནས་ཆེན་ཙཱ་རི་ཙཱ་ཁོང་ད་ཙཱ་རི་ཟེར་མི་འདི་ཏེ་ད་གཉོས་མགར་ཆོས་གསུམ་དང་ཆོས་རྗེ་འགྲོ་མགོན་གཙང་པ་རྒྱ་རས་ཀྱིས་སྒོ་ཕྱེ་མི། ཙཱ་ཁོང་འདི་གྲུབ་ཐོབ་ཐང་སྟོང་རྒྱལ་པོ་གིས་གནས་སྒོ་ཕྱེ་མི་འདི། ཏེ་བུ་ཆུ་ཟེར་མི་འདི་ཏེ་ད་ང་བཅས་ར་རྒྱལ་དབང་རྗེ་ཁོ་ར་གིས་གནས་སྒོ་ཕྱེ་མི་འདི། ད་ཨ་ནི་འབདཝ་ད་ལུ་བུ་ཆུ་ཟེར་མི་འདི་ཙཱ་རི་གསར་རྙིང་གཉིས་ཀྱི་ནང་ལས་ཏེ་ད་བུ་ཆུ་འདི་གསར་མ་སྦེ་བརྩི་མི་ཅིག་ད་ཨ་ནི་སྦེ་འདུག་པ་ལགས། དེ་བཟུམ་སྦེ་སྐྱེས་མཆོག་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ་གི་ཏེ་ད་གདན་ས་ལྷོ་གྲོ་བོ་ལུང་ཏེ་ད་ལྷོ་བྲག་མཁར་ཆུ་ཏེ་དེ་བཟུམ་སྦེ་ཏེ་གཞན་གནས་ཆེན་རི་ཁྲོད་གངས་ཁྲོད་འདི་ཚུ་ནང་ལུ་ཏེ་ད་སྒྲུབ་པ་ཉམས་ལེན་ཏེ་ལེ་ཤ་མཛད་ཅི་ཟེར་མས། ཆུ་ཡི་བཅུད་ལེན་ཏེ་སྒྲུབ་པ་ཉམས་ལེན་མཛད་པའི་སྐབས་ལུ་ཏེ་གང་ག་ག་གིས་སྦེ་མེན་པར་ཞིནམ་ད་ཆུ་ཡི་བཅུད་ལེན་དང་སོགས་པའི་གི་དཀའ་སྤྱད་དྲག་པོའི་གི་སྒོ་ནས་ཏེ་སྒྲུབ་པ་ཉམས་ལེན་ཡུན་རིང་དུ་མཛད་དེ་གི་སྦེ་ཏེ་མཆོག་གི་དངོས་གྲུབ་བརྙེས། ཏེ་རྟོགས་པ་ལུ་ཏེ་མཉམ་རྗེས་མི་མངའ་བར་ཉིན་མཚན་ཁོར་ཡུག་ཏུ་སོང་སྟེ་གི་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཇི་ལྟ་བའི་གནས་ལུགས་མངོན་དུ་གྱུར། ཇི་སྙེད་པའི་ཤེས་བྱ་ཐམས་ཅད་ལུ་མཁྱེན་པའི་ཡེ་ཤེས་ རྒྱས་ཏེ་གི་སྦེ་ཏེ་འགྲན་པའི་མཐའ་དང་བྲལ་བའི་མཁས་གྲུབ་ཐམས་ཅད་མཁྱེན་པ་ཏེ་དེ་ལས་བརྟེན་ཏེ་བྱུང་བྱུངམ་ཨིན་ཟེར། ང་བལྟ་བ་ཅིན་ད་རིས་རྒྱལ་དབང་རྗེ་གིས་འདི་མཇུག་བསྡུ་མ་ཚུགས་ལགས། བསྡུ་མ་ཚུགས་རུང་ཁྱད་མིན་ནུག་པ། ཏེ་སྨོ་ཤིག། ཨིན་ཅི་མིན་ཅི་ང་བཅས་ཞག་དང་དུས་བཟོ་ཏེ་ཨ་ནཱ་ལུ་མཇུག་བསྡུ་དགོ་ཟེར་མེན་མས། ཏེ་ད་བཤད་བཤདཔ་འདི་ཨ་ཙི་ཙི་མར་རྒྱས་པ་སྦེ་ཏེ་ལོག་ཅི་ལོག་ཅི་ང་བཅས་ཀྱིས་བཤད་མི་ཚུགས་པས་སྨོ་ལགས། ད་ཨ་ནི་འབད་ནི་འདི་གིས་ཨིན། ཏེ་ད་མཇུག་ལུ་ལྷོད་ཅི་ལྷོད་ཅི་ཏེ་ཕངས་ཡང་ཕངས་མས་སྨོ། ཏེ་ཧེ་མ་ང་འགོ་བཙུགསཔ་ད་ཏེ་ད་ཨོའི་ད་ཨ་ནི་ག་ཅི་ལོ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་ད་ནམ་མཇུག་བསྡུ་ཚུགས་ག་མནོ། དེ་ལས་ལ་ལུ་ཅིག་ཡར་ལས་མར་ལྷག་བལྟཝ་ད་ལུ་ལ་ལུ་ཅིག་ཏེ་གོ་ལ་མ་གོ་ལ་སྦེ་ཨིན་མས། ཀུན་མཁྱེན་གྱི་གསུང་འདི་ཚུ་བསྡུས་དྲགས། ང་བཅས་ཀྱི་རྣམ་དཔྱོད་འདི་དོག་དྲགས་འབདཝ་ད་ལུ་ལཱ་ཁག་ཡང་རྐྱབ་ཅི་ལགས། ཨིན་རུང་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་ཐུགས་རྗེ་བྱིན་རླབས་མས། བཤད་ཅི་བཤད་ཅི་ར་ད་ཨ་ཙི་རེ་ཏེ་དེ་ནང་གི་ཏེ་ད་ཧེ་མ་མ་གོ་མི་འདི་ཚུ་ཡང་ཨ་ནི་ཨ་ནི་གསུངས་གསུངསམ་ཨིན་མས་མནོ་མི་ཅིག། ཏེ་ང་བཅས་ར་དཔེ་ཆ་འདི་ཏེ་ལྐོག་ཉན་འོང་ད་ར་ཉན་དགོ་པས་ལགས། དེ་བཟུམ་སྦེ་ཏེ་ཀུན་མཁྱེན་གྱིས་དེ་ནང་ལུ་བསྡུས་སྦེ་གསུངས་བཞག་མི་འདི་ཚུ་ཡང་ཏེ་རྣམ་ཐར་གཞན་དང་གཞན་ཏེ་ང་ར་གིས་ཕར་ཚུར་ཏེ་བསྡུ་སྒྲུབ་འབདཝ་ད་ལུ་དེ་ལས་ཏེ་དེ་ཚུ་ཡང་ཨ་ཙི་ཙི་ལྷག་པར་དུ་ཏེ་ང་ར་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་དཔལ་ལྡན་འབྲུག་པ་བཀའ་བརྒྱུད་པའི་གི་རྗེས་འཇུག་གི་བུ་སློབ་ཅིག་སྦེ་ཏེ་རློམ་སྡོད་མི་ཏེ་རྗེས་འཇུག་གི་བུ་སློབ་ངོ་མ་འབད་དགོ་པ་ཅིན་ཏེ་ད་སྔོན་བྱོན་གྱི་རྒྱལ་བ་གོང་མ་འདི་ཚུ་སྦེ་བཟུམ་སྦེ་ཏེ་རིའི་བུ་བྱས་ན་བུན་གྱི་གོས་གྱོན་གྱོང་ལྟོ་གོས་གཏམ་གསུམ་ལུ་བཀོ་སྟེ་གི་འབད་དགོ་པས། དེ་ང་བཅས་ཀྱིས་འབད་མི་ཚུགས་པས་ལགས། ཏེ་ཨིན་རུང་ཁོང་གི་རྣམ་ཐར་ཏེ་ད་ཡིད་ལ་དྲན་པ་ཙམ་གྱིས་ཀྱང་ཏེ་ཐོས་ན་ཐོས་གྲོལ་དང་ཏེ་ད་དྲན་ན་དྲན་གྲོལ་ཨིན་མས་མནོ། ཏེ་རང་གི་ཁ་ཐུག་ལས་འབད་ཚུགས་མི་ཅིག་ཏེ་བཀའ་བརྒྱུད་བླ་མ་རྒྱ་མཚོ་གི་ཐུགས་ཀྱི་དགྱེས་པ་སྐོང་ནི་ཟེར་རུང་རང་གི་ཚོགས་རྫོགས་པའི་གི་བྱ་བ་ཟེར་རུང་བསྟན་པའི་གི་ཞབས་ཏོག་ཟེར་རུང་ཨིན་མས་མནོ། རང་གིས་ག་ཤེས་གོ་ཤེས་ཅིག་ལྷག་པར་དུ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་འགོ་བཙུགས་ཏེ་གི་སྦེ་ཏེ་ག་དེ་དྲག་དྲག་ཏེ་ཕར་དང་ཚུར་ལས་རྣམ་ཐར་བསྡུ་སྒྲུབ་འབད་དེ་གི་སྦེ་ཏེ་མ་པ་རོགས་མཁྱེན་མི་འདི་ཚུ་ལུ་འདི་ཏེ་ང་བཅས་ཀྱིས་དེམ་དམ་དུམ་བྱས་མི་ང་བཅས་ཀྱིས་ཁྲིད་ཁྲིད་སྐབས་སུ་ཕྱི་འགྱུར་སྦེ་སླབ་སྨོ། ཨ་ནི་འབདཝ་ད་ལུ་རྒྱུད་དྲག་སྟེ་འདུག། ཨིན་རུང་ཡང་ང་བཅས་ར་མང་ཆེ་བ་ཏེ་ད་རང་དང་མཉམ་པའམ་དམན་པའི་སྐྱེ་བོ་ཡིས། ཅི་སྟེ་འདི་དག་མཐོང་ན་དོན་ཡོད་འགྱུར་ཟེར། ཏེ་ད་རྒྱལ་སྲས་ཞི་བ་ལྷ་གིས་གསུངས་དོ་བཟུམ་སྦེ་ཨ་ནེམ་ཅིག་ལུ་གཞི་བཞག་སྟེ་གི་སྦེ་ཏེ་ག་ཤེས་གོ་ཤེས་ཅིག་ཞུ་མི་འདི་ཨ་ནི་ཨིན་ལགས། ད་ཧ་ལམ་ད་ཡོད་ཅི་ད་ད་ཀུན་མཁྱེན་གྱི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ་འབདཝ་ད་ལུ་ཤོག་ལྷེ་གཉིས་དེ་ཅིག་ལྷོད་ཅི། ད་ཨ་ནི་འབདཝ་ལས་ཏེ་མཇུག་བསྡུ་ནི་གི་ལྷོདཔ་ཨིན་པས། ཏེ་ཨིན་རུང་ཏེ་རྒྱལ་དབང་རྗེ་གི་རྣམ་ཐར་དེ་ལས་རྒྱལ་དབང་རྗེ་ལས་འབད་འབད་ཞིནམ་ལས་ཏེ་ང་བཅས་ར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་སྨོ། ང་བཅས་ཀྱི་འབྲུག་རྒྱལ་ཁབ་ནང་བཀའ་དྲིན་བླ་ན་མ་མཆིས་པ་ཨིན་པས། ད་ཨ་ནི་ཚུ་ང་ར་གིས་ཏེ་རྣམ་ཐར་གཞན་དང་གཞན་ནང་ལས་ཚུར་བཏུས་ཏེ་གི་སྦེ་ཏེ་ག་དེ་དྲག་དྲག་ཏེ་གང་ལྟར་ཡང་ཏེ་ད་ནངས་པ་གནངས་ཚེ་ཟླཝ་དྲུག་པའི་གི་ཚེས་15ཟེརཝ་ད་ལུ་ཏེ་ཆོས་རྗེ་ཟླ་འོད་གཞོན་ནུ་དགོངས་པ་ཆོས་ཀྱི་དབྱིངས་སུ་གཤེགས་པའི་གི་དུས། གཞན་དོན་གཤེགས་པ་ཐུགས་ལ་དགོངས་པའི་ཚེ། ཆུ་མོ་བྱ་ཡི་ཟླ་དྲུག་15ཉིན། བདག་ཉིད་ཆེན་པོ་ཆོས་ཀྱི་དབྱིངས་སུ་གཤེགས་ཟེར་གསུངས་དོ་བཟུམ་སྦེ་ད་ཨ་ནི་གི་ནང་ལུ་ཨ་ནི་གི་ཚུན་ཚོད་ནང་འཁོད་ལུ་མཇུག་བསྡུ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི། ལགས་སོ་ལགས།